ད་ད་རིས་ང་བཅས་ར་དོན་ཚན་ཏེ་ད་རིས་ཀྱི་ཆོས་ཚན་གྱི་དོན་ཚན་འདི་ང་བཅས་གྲ་སྒྲིག་རྐྱབ་གེ་ཟེར་ཨ་ནེམ་ཅིག་ཨིན། ད་ང་བཅས་ད་ག་ར་གིས་ཆོས་ཟེར་མི་འདི་ད་རྣ་བ་ལུ་ཐོསཔ་ཅིག་མ་འདྲཝ་ཅིག་ཕྲང་ཕྲང་ར་འགྱུར་ཏེ་འབད་ཞིན་ན་ཏེ་དེ་ལས་ད་སྒོམ་སྡོད་ཚུགསཔ་ཅིག་ཏེ་ཁ་ཏོན་བཏང་སྡོད་ཚུགསཔ་ཅིག་ཟེར་ཨ་ནི་བཟུམ་སྦེ་ཕྲང་ཕྲང་ར་ཨ་ནི་སྦེ་རྒྱུན་རྐྱབ་བཟུམ་སྦེ་འོང་དགོཔ་བཟུམ་སྦེ་ཚོརཝ་མས་པ་ལགས། ཏེ་དེ་སྦེ་རྩ་ལས་མེན་ཟེར། མ་གཞི་ཆོས་འདི་ལུ་བྱིན་རླབས་འདི་ཡོད་ཡོད་ལགས། ཏེ་ཨ་ནི་ཆོས་འདི་ཏེ་ཁག་ག་ཅི་ཆེཝ་སྨོ་ཟེར་བ་ཅིན་ང་བཅས་ར་དང་པ་ར་གོམས་འདྲིས་བཟོ་ནི་འདི་ར་ཁག་ཆེ། རང་གི་ཁ་ཐུག་ལས་ཏེ་ཡིད་ཆེས་དང་དད་པ་བཞག་ཞིནམ་ལས་ཏེ་གོམས་འདྲིས་བཟོ་ནི་ཅིག་འགོ་བཙུགས་དགོ་ལགས། ཏེ་ཨ་ནི་ཡིད་ཆེས་དང་དད་པ་བཞག་སྟེ་སྦེ་གོམས་འདྲིས་བཟོ་ནི་ཅིག་འགོ་བཙུགས་སྦེ་འབད་བ་ཅིན་ཏེ་ཚར་གཅིག་བ་ཚར་གཅིག་ཏེ་གོམས་ཆ་འདི་ཐོབ་པའི་སྒང་ལས་ཏེ་བྱིན་རླབས་འདི་ཡང་དེ་དང་བསྟུན་སྦེ་འགྱུར་སྦེ་སྦེ་ཏེ་དེ་ལས་ཕན་ཐོགས་འདི་ཨ་ནི་སྦེ་རིམ་པ་བཞིན་དུ་སྦེ་དེ་སྦེ་བྱུང་ཐོན་འོང་ཟེར་ཞུ་ནི། ད་ང་བཅས་ར་གྲ་སྒྲིག་རྐྱབ་གེ་ཟེར་སྨོ་ལགས། ད་ག་ཅི་གི་དོན་ལུ་ང་བཅས་ཀྱིས་གྲ་སྒྲིག་རྐྱབ་དགོཔ་སྨོ་ཟེར་བ་ཅིན་ད་ང་སྔོན་གྱི་ལོ་རྒྱུས་ཏེ་རྗེ་བཙུན་མི་ལ་རས་པ་གིས་ཏེ་ང་བཅས་ར་རྗེས་འཇུག་སློབ་མ་ཆ་ཁྱབ་ལུ་གྲ་སྒྲིག་རྐྱབ་དགོ་པའི་གི་དེམ་ཅིག་མགུར་ཅིག་ཡོད་ལགས། ཨ་ནི་གི་ཐོག་ལས་སྦེ་བཤད་དེ་ཕུལ་ནི་ཨིན་ཟེར། རྗེ་བཙུན་མི་ལ་རས་པ་འདི་ཏེ་བྱང་རྟ་མགོ་ཟེར་མི་འདི་གི་སྒང་ལུ་ཏེ་དགོན་པ་བྱོན་བྱོནམ་ཨིན་པས་ལགས། ད་ཨ་ནི་དགོན་པ་བྱོན་པའི་སྐབས་སུ་ལུ་ཁྱུང་གི་གད་པ་གླིང་གསུམ་ཟེར་ཏེ་ཨ་ནི་ཁ་ལུ་ལྷོད་སྦེ་འབདཝ་ད་ཏེ་དེའི་སྐབས་སུ་ལུ་དུས་ཚོད་འདི་ནམ་ཟླ་སྟོན་གྱི་དུས་ཨིན་ཟེར། ཏེ་ཐོག་འདི་ཚུ་བསྡུ་ནི་གི་དུས་ཚོད་ལུ་ཨིན་པས། ཏེ་ཡུལ་གྱི་མི་འདི་ཚུ་ག་ར་ཐོག་བསྡུ་སྦེ་སྦེ་ཏེ་དེ་སྦེ་སྡོད་ནུག་ཟེར་མས་ལགས། ཏེ་ད་དེ་ཁ་ལུ་ཏེ་བུམོ་ལོ་15འབད་མི་ཏེ་དཔལ་དར་མ་འབུམ་ཟེར་མི་འདི་ཏེ་ལོ་15དེ་ཅིག་སྦེ་སྦེ་ཕྱུག་པོའི་གི་བུམོ་ཅིག་སྦེ་ཏེ་ངོ་རིས་ག་ཅི་འབད་རུང་ཏེ་དྲག་ཤོས་ཅིག་ཨིན་པས་ཟེར། ཏེ་དེ་ལས་རྗེ་བཙུན་གྱིས་དེ་ཁ་ལུ་ང་ལུ་བསོད་སྙོམས་ཅིག་གནང་ཟེར་གསུངས་གསུངསམ་ཨིན་ཟེར་མས་ལགས། ཏེ་མོ་གིས་ཏེ་ཁྱོད་ར་ཨ་ཕ་ཁྱིམ་ཅིག་ཡོད། ཨ་ཕའི་ཁྱིམ་འདི་གི་སྒོ་ཡི་རྩ་བར་སྡོད། ང་ད་ལྟོ་ར་ཐོན་འོང་ཟེར་དེ་སྦེ་ཞུཝ་མས་ཟེར། ཏེ་རྗེ་བཙུན་གྱིས་དེ་ལས་ཕར་ཁྱིམ་འདི་གི་རྩ་བར་འགྱོ་སྦེ་སྦེ་ཏེ་ཕི་ཁ་ལུ་ཨང་རྒས་ཅིག་ཡོད། ཏེ་ཨང་རྒས་འདི་ལུ་ཆོས་བཤད། ཨང་རྒས་འདི་ལམ་ལུ་བཀོད་སྦེ་སྦེ་སྡོདཔ་ཅིག་གི་བར་ན་ཏེ་དཔལ་དར་མ་འབུམ་བུམོ་ལོ་15འབད་མི་འདི་ད་ལྷོད་ཅི་ཟེར། ཏེ་བུམོ་འདི་གིས་རྗེ་བཙུན་ལུ་ཏེ་དད་པ་དང་མོས་གུས་བསྐྱེད་སྦེ་སྦེ་ཏེ་རྗེ་བཙུན་ལུ་ཏེ་ཆོས་ཀྱི་འབྲེལ་བ་ཅིག་ཞུ་ཞུཝ་ཨིན་པས། ད་ཨ་ནི་གི་སྐབས་སུ་ལུ་རྗེ་བཙུན་རིན་པོ་ཆེ་གིས་ག་ཅི་གསུངས་ནུག་གོ་ཟེར་བ་ཅིན་ཏེ་ཨང་རྒས་ཉ་མ་དཔལ་དར་འབུམ། གསོན་དང་ཆུ་མོ་དད་པ་ཅན་ཟེར། ཏེ་ཉན་ཤིག་ཟེར། ཕྱུག་པོའི་བུམོ་དད་པ་ཡོད་མི་ཁྱོད་ཟེར། ཏེ་ད་ཁྱོད་ཀྱིས་ད་རེས་ཁྱོད་ཀྱིས་ཐོབ་པའི་གི་མི་ཚེ་འདི་ཏེ་ང་བཅས་ར་མི་ཚེ་འདི་ཐུང་ཀུ་ཅིག་ཨིན་པས་པ། ཨིན་མས་གོ་ཤིག་ན་ཚེ་འདི་ཐུང་ཀུ་ཅིག་ཨིན་ཟེར། ཚེ་འདི་ལས་འདི་ད་ཕྱི་མའི་གི་མི་ཚེ་འདི་གནམ་མེད་ས་མེད་ཡུན་རིངམོ་སྦེ་འཁོར་བ་ལུ་འཁོར་བ་ཏེ་འཁོར་བའི་མཐའ་མ་མིན་འདུག། ཨིན་མས་གོ་ཤིག་ན་འཁོར་བའི་མཐའ་མ་རྫོགས་ཚུན་ཚོད་ཀྱི་ནང་འཁོད་འཁོར་བ་ལུ་མཐའ་མ་མིན་འདུག། འཁོར་བའི་མཐའ་མ་ཚུན་ཚོད་ཀྱི་ནང་འཁོད་ལུ་ཏེ་འཁོར་ཏེ་སྦེ་སྡོད་དགོ་པས། ཨ་ནི་འབད་ནི་འདི་གིས་ཚེ་འདི་ལས་ཕྱི་མ་ཤུལ་ཐག་རིང་ཟེར། ཏེ་རྒྱགས་ཕྱེ་གྲབས་སུ་ཆུད་ལགས་སམ་ཟེར། ད་ཚེ་ཕྱི་མའི་གི་རྒྱགས་སྐལ་ཅིག་ཁྱོད་ཀྱིས་གྲ་སྒྲིག་ཚུད་ཅི་ག་ཟེར། རྗེ་བཙུན་གྱིས་དཔལ་དར་མ་འབུམ་འདི་ལུ་ཨ་ནི་སྦེ་གསུངས་མས། ཚེ་ཕྱི་མའི་རྒྱགས་སྐལ་ཅིག་གྲ་སྒྲིག་ཚུད་ཅི་ག་ཟེར། ཏེ་ད་ཚེ་ཕྱི་མའི་གི་རྒྱགས་སྐལ་འདི་ག་ཅི་ཨིན་ན་ཟེར་ང་བཅས་ཀྱིས་ཧ་གོ་དགོ་པས་ལགས། ཡ་ཚེ་ཕྱི་མ་ལུ་ཡང་རྒྱགས་སྐལ་ཅིག་གྲ་སྒྲིག་རྐྱབ་དགོཔ་མས། ང་བཅས་ཆ་ཁྱབ་ཀྱིས་ཚེ་ད་རེས་ཀྱི་རྒྱགས་སྐལ་འདི་ར་གྲ་སྒྲིག་རྐྱབ་སྟེ། ད་ཚེ་ཕྱི་མའི་རྒྱགས་སྐལ་ཅིག་གྲ་སྒྲིག་རྐྱབ་དགོ་པས། ད་ཚེ་ཕྱི་མའི་རྒྱགས་སྐལ་འདི་ག་ཅི་ཨིན་ན་ཟེརཝ་ད་ལུ་རྗེ་བཙུན་གྱིས་རྒྱགས་ཕྱེ་གྲབས་སུ་མ་ཆུད་ན། སྦྱིན་པ་ཡིན་པས་གཏོང་ཡང་འཚལ་ཟེར། ད་ཚེ་ཕྱི་མའི་གི་རྒྱགས་སྐལ་ཟེར་མི་འདི་ཏེ་སྦྱིན་པ་འདི་ཨིན་ཟེར། ཨ་ནི་སྦྱིན་པ་འདི་བཏང་འབདཝ་འདྲཝ་ཅིག་འབད་བ་ཅིན་ཏེ་ཚེ་ཕྱི་མ་ལུ་རང་གིས་ལཱ་ཁག་སྦེ་འཚོལ་མི་དགོ། ལཱ་ཁག་སྦེ་སྒྲུབ་མི་དགོ། ཏེ་ཚེ་ཕྱི་མའི་གི་ལོངས་སྤྱོད་འདི་རང་ལུ་འབད་མེད་ལྷུན་གྱིས་གྲུབ་སྟེ་སྦེ་ཐོན་འོང་ཟེར། ཏེ་ཚེ་ཕྱི་མའི་གི་རྒྱགས་སྐལ་འདི་ཨ་ནི་ཏེ་སྦྱིན་པ་འདི་ཨིན་ཟེར། རྗེ་བཙུན་གྱིས་ཨ་ནི་སྦེ་གསུངས་མས། ད་དེ་འབདཝ་ད་ཨའོ་སྦྱིན་པ་ཟེར་མི་འདི་བཏང་མ་ལུ་ལཱ་ཁག་འདུག། ག་ཅི་སྦེ་ཟེར་བ་ཅིན་རྒྱུ་ཟེར་མི་འདི་དང་པ་བཟོ་བ་ལཱ་ཁག་ཨིན་མས། གཉིས་པ་རང་དགོ་པས། ཨ་ནི་འབད་ནི་དེ་གིས་ང་བཅས་ཀྱིས་སྦྱིན་པ་འདི་བཏང་མི་ཚུགས་པས་ཟེརཝ་ད་ལུ་རྗེ་བཙུན་གྱིས་གསུངས་མས། ཨིན་སྦྱིན་པ་འདི་བཏང་མི་ཚུགས། སྦྱིན་པ་བཏང་མ་ཚུགས་མི་འདི་ག་ཅི་སྨོ་ཟེར་བ་ཅིན་ཁྱོད་ལུ་ཏེ་སྦྱིན་པ་འདི་གི་མི་མཐུན་ཕྱོགས་སྦྱིན་པ་འདི་གི་དགྲ་ཏེ་སེར་སྣ་ཟེར་མི་ཅིག་ཨ་ནི་ཁྱོད་ལུ་ཡོདཔ་མས། ཏེ་ཁྱོད་སྦྱིན་པ་བཏང་མ་ཚུགས་མི་འདི་ཟེར་སླབ། ཏེ་ང་བཅས་ར་ཆ་ཁྱབ་རོགས་ལུ་བྱིན་མ་ཁུག་མི་འདི་ཨ་ནི་ང་བཅས་ལུ་དགྲ་ཅིག་སེར་སྣ་ཟེར་མི་གི་དགྲ་ཅིག་ང་བཅས་ལུ་ཡོདཔ་མས་ལགས། ད་སེར་སྣ་ཟེར་མི་འདི་ང་བཅས་ཀྱི་ཕངས་སེམས་འདི་ཨིན་ལགས། ང་བཅས་ཀྱི་བསམ་པ་ངན་པ་ཕངས་སེམས་འདི། ཟ་མ་ཧོམ་འཐུང་མ་ཧོམ་བཏང་མ་ཧོམ་གྱོན་མ་ཧོམ་བསྡམས་བཞག་མི་གི་ཕངས་སེམས་ཀྱི་སེམས་ཅིག་ཡོད་དགོ་ལགས། ཨ་ནི་ཏེ་དེ་ལས་དགྲ་སེར་སྣ་ཟེར་གྱི་དགའ་སྐྱིད་མཁྱེན་ཟེར། རྗེ་བཙུན་གྱིས་ཨ་ནི་སྦེ་གསུངས། འདི་ཕན་པར་བཟུང་ཡང་གནོད་པ་སྐྱེལ་ཟེར། ཨ་ནི་ཏེ་སེར་སྣ་འདི་ང་བཅས་ར་གིས་བལྟཝ་ད་འདི་ང་རང་ལུ་གནམ་མེད་ས་མེད་ཕན་ཐོགས་བཟུམ་སྦེ་ཚོར་འབད་བཏུབ་པ་ལགས། ག་ཅི་སྦེ་ཟེར་བ་འདྲཝ་ཅིག་འབད་བ་ཅིན་རང་གི་རྒྱུ་ཆ་འདི་རང་གིས་བདག་འཛིན་འཐབ་སྟེ་འབད་ཤེསཔ་ནང་ལུ་ཏེ་གནམ་མེད་ས་མེད་རང་ལུ་ཕན་ཅིག་ཐོགས་དོ་བཟུམ་སྦེ་ཚོར་འབད་བཏུབ་པ། ཨ་ནི་འབད་ནི་དེ་གིས་དགྲ་སེར་སྣ་འདི་ཁྱོད་ལུ་ཕན་བཏགས་དོ་བཟུམ་སྦེ་ཚོར་འོང་ཟེར་ཁྱོད་ཀྱིས། དེ་འབདཝ་ད་ཏེ་ད་ཨ་ནི་དགྲ་སེར་སྣ་འདི་གིས་ཁྱོད་ཕྱིན་ཏེ་སྦེ་ཏེ་ད་ཁྱོད་ལུ་ཕྱིན་ཆད་ལོངས་སྤྱོད་བྱུང་མ་ཚུགས་མི་འདི་ཨ་ནི་དགྲ་སེར་སྣ་འདི་ཨིན་ཟེར། སེར་སྣ་དགྲ་བོ་ཡིན་པ་ཤེས་ལགས་སམ་ཟེར། དགྲ་སེར་སྣ་འདི་ཁྱོད་ཀྱི་དགྲ་སེར་སྣ་འདི་དགྲ་ཡིན་པ་ཁྱོད་ཀྱིས་ཤེས་ཅི་ག་ཟེར། ཏེ་སེར་སྣ་དགྲ་བོ་ཡིན་པ་ཤེས་པ་ཅིན་ཏེ་དེ་ལས་སེར་སྣ་འདི་ཏེ་རྒྱབ་ཏུ་བསྐྱུར་ལ་ཐོངས་ཟེར། ཏེ་སེར་སྣ་འདི་སྤང་ཟེར། ཨ་ནི་སེར་སྣ་འདི་སྤང་དཔ་འདྲཝ་ཅིག་འབད་བ་ཅིན་དེ་ལས་འབདན་ཏེ་ཁྱོད་ལུ་ཏེ་དེ་ལས་སྦྱིན་པའི་གི་ལོངས་སྤྱོད་འདི་ཁྱོད་ལུ་འབད་པ་མེད་པ་སྦེ་བྱུང་ཚུགས་ཟེར། རྗེ་བཙུན་གྱིས་ཨ་ནེམ་ཅིག་གསུངས་ནུག་ཟེར་ཞུ་ནི། ཏེ་ཨ་ནི་འབད་ནི་འདི་གིས་ང་བཅས་ར་ཆ་ཁྱབ་ཀྱིས་ཚེ་ཕྱི་མའི་གི་དོན་ལུ་རྒྱགས་སྐལ་ཅིག་གྲ་སྒྲིག་རྐྱབ་གེ་ཟེར། ད་ཕྱི་མའི་གི་རྒྱགས་སྐལ་འདི་ག་ཅི་སྨོ་ཟེར་ན་སྦྱིན་པ་འདི་ཨིན་པས་ཟེར། སྦྱིན་པ་འདི་བཏང་དགོ་པ་ཅིན་ཨ་ནི་སེར་སྣ་འདི་མེད་པ་ཅིག་བཟོ་དགོ་པས་ཟེར་མི་འདི་ང་བཅས་ག་ར་གིས་སེམས་ཁར་བཞག་དགོ་ཟེར་ཞུ་ནི་ལགས། དོ་རུང་རྗེ་བཙུན་གྱིས་གསུངས་མས་ལགས། ཚེ་འདིའི་ཕྱི་མ་མུན་པ་ནག་ཟེར། ད་རེས་ང་བཅས་ར་གི་མུན་ནག་འདི་གནག་དུང་དུ་འདི་ཏེ་ཉུང་སུ་ཨིན་ལགས། ད་ལྟོ་ང་བཅས་ར་ཆ་ཁྱབ་ཏེ་ནམ་མཁའ་ལས་ཉིམ་འདུག། ཁྱིམ་ནང་ལུ་མེ་འདུག། ཏེ་སྣང་བ་ནང་ལུ་སྡོད་ཚུགས་པས་ལགས། ད་ཚེ་ཕྱི་མའི་གི་མུན་ནག་འདི་འབད་བ་ཅིན་ནཱ་ལས་མི་ཚེ་འདི་ཏེ་རྫོགས། ཏེ་ཤི་སྦེ་སྦེ་ཏེ་འཇིག་རྟེན་ཕྱི་མ་ལུ་འགྱོ་བའི་སྒང་ལས་ད་ང་བཅས་ག་ཏེ་ལྷོདཔ་མས་ལགས། ད་བར་དོ་ནང་ལྷོདཔ་མས་པ་ཨིན་མས་གོ། ཏེ་བར་དོ་ནང་ལྷོད་པའི་སྒང་ལས་བར་དོ་གི་མུན་ནག་འདི་ནང་ཏེ་ལག་ནམ་རྐྱབ་དགོ་ལགས། གནག་དུང་དུ་ནང་ཨིན། དེ་མ་ཚད་ཏེ་ད་མུན་པའི་གི་གླིང་ཟེར་མི་ཚུ་ནང་ལུ་རང་གི་ལགཔ་བརྐྱང་བསྐུམ་སྦེ་འབད་ནི་མ་མཐོང་མི་གི་ཨ་ནི་བཟུམ་མའི་གི་མུན་པའི་གླིང་ནང་ལུ་སྐྱེ་བ་ལེན་ནི་ཡོད་ལགས། ད་ཨ་ནི་ཚུ་ནང་ཏེ་མུན་པ་འདི་གནམ་མེད་ས་མེད་ཚབས་ཆེ་དྲགས་སྦེ་ཡོད་ཟེར། ད་ཁྱོད་ཀྱིས་སྒྲོན་མེ་གྲབས་སུ་ཆུད་ལགས་སམ་ཟེར། ཏེ་ཚེ་ཕྱི་མའི་གི་མུན་ནག་འདི་ཁ་ལུ་འགྱོ་ནང་ལུ་ཏེ་དེ་ནང་བསྟན་ནི་གི་ཏེ་མེ་འདི་ཁྱོད་ཀྱིས་གྲ་སྒྲིག་རྐྱབ་ཅི་ག་ཟེར་གསུངས་མས། ད་ཕྱི་མའི་གི་ཕྱི་མ་མུན་ནག་ནང་ལུ་ང་བཅས་ལག་ནམ་རྐྱབ་དགོཔ་འདི་ཏེ་ཐག་ཆོད་ཨིན་པས་ལགས། ཨ་ནི་འབད་ནི་འདི་གིས་ད་དེ་གི་དོན་ལུ་ང་བཅས་ག་ཅི་གྲ་སྒྲིག་རྐྱབ་དགོ་པས་ཟེར་བ་ཅིན་དེ་གི་དོན་ལུ་ང་བཅས་མེ་ཅིག་གྲ་སྒྲིག་རྐྱབ་དགོ་པས། ད་མེ་འདི་ག་ཅི་སྨོ་ཟེར། ད་སྒྲོན་མེ་འདི་ག་ཅི་སྨོ་ཟེར་བ་ཅིན་སྒྲོན་མེ་གྲབས་སུ་མ་ཆུད་ན་འོད་ཟེར་ཡིན་པས་སྒོམ་ཡང་འཚལ་ཟེར། ང་བཅས་ར་གི་སེམས་སྟོང་ཉིད་སེམས་ཀྱི་ཏེ་ཡིན་ལུགས་སེམས་ཀྱི་གནས་ལུགས་འོད་གསལ་བ་ཟེར་སེམས་ཀྱི་གནས་ལུགས་སྒོམ་ནི་འདི་ཨིན་ལགས། ཨ་ནི་གི་ཉམས་ལེན་འདི་སྒོམ་དགོ་ཟེར། ཚེ་ཕྱི་མའི་གི་མུན་ནག་ནང་འགྱོ་ན་ཏེ་མེ་འདི་སྒྲོན་མེ་འདི་ཨ་ནི་འོད་ཟེར་འདི་ཨིན། དེ་འབད་ནི་འདི་གིས་ཁྱོད་ཀྱིས་འོད་ཟེར་འདི་སྒོམ་དགོ་ཟེར་རྗེ་བཙུན་གྱིས་ཨ་ནི་སྦེ་གསུངས། ད་ང་བཅས་སེམས་ཀྱི་ཡིན་ལུགས་འདི་ང་བཅས་སྒོམ་མི་ཚུགས་པས་ཟེར། ཨ་ནི་སྒོམ་མ་ཚུགས་པ་ཅིན་ང་བཅས་ལུ་སྐྱོན་ཅིག་ཡོད་པས། སྐྱོན་འདི་ག་ཅི་ཨིན་ན་ཟེར་ན་དགྲ་གཏི་མུག་ཟེར་བའི་རོ་ཉལ་མཁན་ཟེར། ཨ་ནི་ང་བཅས་ར་སེམས་ཀྱི་འོད་ཟེར་སྒོམ་ནི་ལུ་བར་དུ་གཅོད་མི་གཏི་མུག་ཟེར་མི་ཅིག་ཡོད་ཟེར། དགྲ་གཏི་མུག་ཟེར་མི་ཅིག་ཡོད། ཨ་ནི་དགྲ་གཏི་མུག་ཟེར་མི་འདི་ག་ཅི་སྨོ་ཟེར་ན་ང་བཅས་ར་གི་སེམས་ལུ་མི་ཤེས་པ་རྨོངས་པ་མ་རིག་པ་ཟེར་ཨ་ནི་ཨིན། ཨ་ནི་ང་བཅས་ཀྱི་དགྲ་བོ་ཨིན་པ་ཤེས་ཅི་ག། ཨ་ནི་དགྲ་བོ་ཨིན་པ་ཤེས་ཞིནམ་ལས་འདི་ང་བཅས་ལུ་གིས་ལྟཝ་ད་ལུ་རང་ལུ་ཕན་ཐོགས་བཟུམ་སྦེ་ཚོར་ཡི། ཏེ་འདི་ང་བཅས་ཀྱི་དགྲ་ཨིན་ཟེར། གཏི་མུག་དགྲ་བོ་ཨིན་པ་ཤེས་པ་ཅིན་ཏེ་དེ་ལས་ཤེས་ཞིནམ་ལས་ཏེ་རྒྱབ་ཏུ་བསྐྱུར་ལ་ཐོངས་ཟེར། ད་ཨ་ནི་འོད་ཟེར་སེམས་ཀྱི་གནས་ལུགས་འོད་གསལ་བ་སྒོམ་ནི་གི་དགྲ་གཏི་མུག་འདི་ཕར་སྤང་ད་ཟེར། མི་ཤེས་རྨོངས་པ་འདི་ཕར་སྤང་ཟེར། ཨ་ནི་སྤང་པ་ཅིན་ ཏེ་དེ་ལས་སེམས་ཀྱི་གནས་ལུགས་འོད་གསལ་བ་འདི་ཏེ་ང་བཅས་ཀྱིས་ངོ་འཕྲོད་དེ་སྦེ་ཐོན་འོང་ཟེར། ཨ་ནི་ཚེ་ཕྱི་མའི་གི་མུན་པ་ནང་གི་ཏེ་སྒྲོན་མེ་འདི་ཨ་ནི་ཨིན་ཟེར། ད་གྲ་སྒྲིག་གཉིས་པ་འདི་ཨ་ནི་སྨོ་ལགས། ཚེ་ཕྱི་མ་སྣང་དུ་ནང་འགྱོ་ནི་གི་མེ་སྒྲོན་མེ་འདི་ང་བཅས་སེམས་ཀྱི་རང་བཞིན་འོད་གསལ་བ་སྒོམ་ནི་འདི་སེམས་ཀྱི་གནས་ལུགས་སྒོམ་ནི་འདི་ཨིན་པས། ཏེ་ཨ་ནི་སྒོམ་དགོ་པས་ཟེར་ཞུ་ནི། ད་དེ་བཟུམ་སྦེ་དེ་ལས་ང་བཅས་ར་ཚེ་འདི་ལས་ཕྱི་མ་འཇིགས་པ་ཆེ་ཟེར། ཚེ་ད་རེས་ཀྱི་འཇིགས་པ་འདི་འདི་ཏེ་དགོད་བྲོ་ཨིན་པས་ལགས། ཏེ་ད་ང་བཅས་ར་འབྱུང་བཞི་གི་འཇིགས་པ་ལོ། ཏེ་དེ་ལས་ད་གདོན་དང་བགེགས་འདི་ཚུ་གི་འཇིགས་པ་ལོ་ཟེར་ཚེ་འདི་ལུ་འཇིགས་པ་འདི་ལེ་ཤ་འདུག། དེ་འབདཝ་ད་ད་རེས་ཀྱི་འཇིགས་པ་འདི་འདི་ཚེ་ཕྱི་མའི་གི་འཇིགས་པ་དང་ཕྱད་པ་ཅིན་འདི་འདི་ག་ནི་ཡང་མེན་ཟེར། ཚེ་འདི་གི་འཇིགས་པ་འདི་ལས་ཚེ་ཕྱི་མའི་གི་འཇིགས་པ་འདི་གནམ་མེད་ས་མེད་འདྲོག་སི་སི་ཡོད་ཟེར། ང་བཅས་ཚེ་ཕྱི་མའི་གི་ལམ་གནས་སྐབས་འདི་ནང་ལུ་གནམ་མེད་ས་མེད་འཇིགས་སྐྲག་ནང་ལུ་ཕར་ལྷོད་དགོ་ལགས། བར་དོ་ནང་ལྷོད་དེ་བཟུམ་ཅིག་འབད་ས་ཅིག་རུང་བར་དོ་ནང་ལྷོད་པའི་སྒང་ལས་ཏེ་དེ་ལས་ད་ང་བཅས་ར་གི་སེམས་འཁྲུལ་པའི་གི་ཆོ་འཕྲུལ་གྱིས་འབད་ཞིནམ་ཏེ་རི་འདི་ཚུ་རམ་སྟེ་སྦེ་འོང་ནི། ཆུ་རུད་འདི་ཚུ་གིས་ཕྱག་བདའ་ནི། མེ་འདི་ཚུ་གིས་ཚིག་འགྱོ་ནི། ཏེ་དེ་ལས་མི་འདྲོག་སི་སི་ཚུ་གིས་མཚོན་ཆ་འབག་སྟེ་སྦེ་མདའ་རྐྱབ་ནི། ཨ་ནི་བཟུམ་མའི་གི་འཇིགས་པ་གནམ་མེད་ས་མེད་འདྲོག་སི་སི་ནང་ལུ་ཕར་ང་བཅས་འགྱོ་དགོ་ལགས། ཏེ་ཨ་ནི་གི་སྐབས་སུ་ལུ་རྗེ་བཙུན་གྱིས་གསུངས་མས་ད། ཏེ་ཚེ་འདི་ལས་འདི་ཕྱི་མ་གི་འཇིགས་པ་འདི་ཆེ། བསྐལ་མང་གྲབས་སུ་ཆུད་ལགས་སམ། ཚེ་ཕྱི་མའི་གི་འཇིགས་པ་འདི་ལས་འཇིགས་པའི་གི་ལམ་འདི་དག་འགྱོ་བའི་སྐབས་སུ་ལུ་ང་བཅས་ལུ་སྐྱེལ་མི་ཅིག་དགོ་ཟེར། སྐྱེལ་མི་འདི་གྲ་སྒྲིག་ཚུད་ཅི་ག་ཟེར། ཏེ་ང་བཅས་སྐྱེལ་མི་འདི་ག་ཨིན་མས་ལགས། ཝའི་སྐྱེལ་མི་ག་བཟུམ་ཅིག་དགོ་པས་ན་སྨོ། ཕྱི་མའི་གི་འཇིགས་པའི་གི་ལམ་འཕྲང་འདི་ལས་འགྱོ་བའི་སྐབས་སུ་ལུ་སྐྱེལ་མི་འདི་ག་བཟུམ་ཅིག་དགོ་པས་ན་ཟེར་བ་ཅིན་བསྐལ་མང་གྲབས་སུ་མ་ཆུད་ན་ལྷ་ཆོས་ཡིན་པས་བྱས་ཀྱང་ཟེར། ཚེ་ཕྱི་མའི་གི་འཇིགས་པའི་གི་ལམ་འདི་དག་སྐྱེལ་མི་འདི་ལྷ་ཆོས་དམ་པའི་གི་ཆོས་འདི་ཨིན། ཨ་ནི་འབད་ཤིག་ཟེར། ཏེ་ཨ་ནི་འབད་ད་པ་ཅིན་ཚེ་ཕྱི་མའི་གི་ཏེ་འཇིགས་པའི་གི་ལམ་འདི་ཁ་ལས་སྐྱེལ་མི་ཅིག་ཏེ་ང་བཅས་ཀྱིས་ཐོབ་ཨིན་ཟེར། ད་དེ་འབདཝ་ད་ང་བཅས་ཀྱིས་ཨིན་པས། ད་ཚེ་ཕྱི་མའི་གི་འཇིགས་པའི་གི་ལམ་འདི་ཁ་ལས་སྐྱེལ་མི་འདི་ང་བཅས་ར་ཏེ་ད་དམ་པའི་གི་ལྷ་ཆོས་འདི་ཨིན་པས། དེ་འབདཝ་ད་ང་བཅས་དམ་པའི་ལྷ་ཆོས་འདི་འབད་ནི་ཟེར་སྦེ་མནོ་བསམ་བཏང་མེད་པར་རྩ་ལས་འབད་མི་ཚུགས་པས་ཟེར། ད་ཨ་ནི་འབད་མ་ཚུགསཔ་ད་ལུ་དེ་འབད་མ་ཚུགས་མི་འདི་ག་ཅི་གིས་སྨོ་ཟེར་ན་ཨ་ནི་འདི་ལུ་ཆོས་འབད་ནི་ལུ་བར་དུ་གཅོད་མི་ཅིག་ཡོད་པས། དེ་ག་ཅི་སྨོ་ཟེར་ན་ཉེ་འབྲེལ་དགྲ་བོ་ཡིན་པ་ཤེས་ལགས་སམ། གཉེན་ཉེ་དུ་སྤུན་སྤུན་ཆ་རྒྱུ་ནོར་ལོངས་སྤྱོད་ཨ་ནི་འདི་ཚུ་གིས་ང་བཅས་ཆོས་འབད་ནི་ལུ་བར་དུ་གཅོད་དེ། ཨ་ནི་ལུ་ཞེན་དེ་ལུ་ཆགས་སྡོད་དེ་སྦེ་ཆོས་འབད་ནི་ལུ་བར་དུ་གཅོད་སྡོད་དེ། ཨ་ནི་གིས་ང་བཅས་ཏེ་དེ་ལས་ད་ཆོས་ད་ཕྱི་མའི་གི་སྐྱེལ་མ་དམ་པའི་གི་ཆོས་སྒྲུབ་མ་ཚུགས་མི་འདི་རྒྱུ་མཚན་ཨ་ནི་གིས་ཨིན་པས། ཏེ་དེ་འབད་ནི་འདི་གིས་ང་བཅས་ར་ཉེ་འབྲེལ་དགྲ་བོ་ཡིན་པ་ཤེས་ཞིནམ་ལས་ག་ཅི་འབད་དགོ་ཟེར་བ་ཅིན་ཤེས་ན་རྒྱབ་ཏུ་བསྐྱུར་ལ་ཐོངས་ཟེར། ཨ་ནི་ཉེ་འབྲེལ་ཨིན་རུང་རྒྱུ་ནོར་ཨིན་རུང་ཆགས་པ་དང་ཞེན་པ་སྐྱེ་ཞིནམ་ལས་ལགས། ཆགས་པ་དང་ཞེན་པ་སྐྱེ་ཞིནམ་ལས་ཏེ་ཨ་ནི་སྤང་ཟེར། ཏེ་སྤང་ཐབས་འདྲཝ་ཅིག་འབད་བ་ཅིན་ཏེ་ཚེ་ཕྱི་མའི་གི་འཇིགས་པའི་གི་ལམ་འདི་དག་སྐྱེལ་མི་དམ་པའི་ལྷ་ཆོས་འདི་གིས་འབད་འོང་ཟེར། དམ་པའི་ལྷ་ཆོས་འདི་ང་བཅས་ཀྱི་སྐྱབས་དང་མགོན་དེའི་སྐབས་སུ་ལུ་ང་བཅས་ལུ་འབད་ཚུགས་ཟེར། ཨ་ནི་སྦེ་གསུངས་མས། ད་ཐོ་རེ་ཚེ་འདི་ལས་ཕྱི་མ་ཕྱི་མའི་གི་ལམ་འཕྲང་རིང་ཟེར། ཚེ་འདི་གི་ལམ་འདི་ང་བཅས་ར་ཏེ་ཡུན་ཐུང་ཅིག་མེན་པ་ཨིན་མས་གོ། ཏེ་ཡུན་ཐུང་ཅིག་ནང་ང་བཅས་མི་ཚེ་ཨ་ནེམ་ཅིག་རྫོགས་སོང་། དོ་རུང་ནཱ་ལས་ཕར་ཏེ་ཡུན་ཐུང་ཅིག་ཨིན། ད་ཚེ་ཕྱི་མའི་གི་ལམ་འདི་ག་དེ་ཅིག་ཚུན་ཚོད་སྡོད་དགོ་ཟེར་བ་ཅིན་འཁོར་བ་འདི་མ་སྤང་ཚུན་ཚོད་ཀྱི་ནང་འཁོད་ལུ་ཏེ་འཁོར་བའི་ལམ་བགྲོད་སྡོད་དགོ་པས། ད་ཨ་ནི་འབད་ནི་འདི་གིས་ཚེ་ཕྱི་མའི་གི་ལམ་འདི་བགྲོད་ནི་གི་དོན་ལུ་ཚེ་ཕྱི་མའི་གི་ལམ་འདི་གཤགས་ནི་གི་དོན་ལུ་ཚེ་ཕྱི་མའི་གི་ལམ་འདི་ལས་འགྱོ་ནི་གི་དོན་ལུ་ག་ཅི་དགོཔ་སྨོ་ཟེར་བ་ཅིན་རྟ་ཅིག་གྲ་སྒྲིག་རྐྱབ་དགོ་ཟེར། རྟ་ཕོ་ཚགས་སུ་ཆུད་ལགས་སམ། ཚེ་ཕྱི་མའི་གི་ལམ་འཕྲང་རིངམོ་འདི་ཏེ་བགྲོད་ནི་གི་དོན་ལུ་ཁྱོད་ཀྱིས་རྟ་ཅིག་ཏེ་གྲ་སྒྲིག་ཚུད་ཅི་ག་ཟེར་དྲིཝ་མས། ཝ་ཚེ་ཕྱི་མའི་གི་ལམ་གནམ་མེད་ས་མེད་ཐག་རིང་དྲགས་འདུག། ད་དེ་ལས་བརྒལ་འགྱོ་ནི་གི་དོན་ལུ་ང་བཅས་རྟ་ཅིག་གྲ་སྒྲིག་རྐྱབ་དགོཔ་ཨིན་པས། རྟ་འདི་ག་ཅི་བཟུམ་ཨིན་ན་སྨོ། ང་རྟ་གྲ་སྒྲིག་མ་ཚུད། རྟ་ག་བཟུམ་ཅིག་དགོཔ་ཨིན་ན་ཟེར་བ་ཅིན་རྟ་ཕོ་ཚགས་སུ་མ་ཆུད་ན་བརྩོན་འགྲུས་ཡིན་པས་རྩོམ་ཡང་འཚལ་ཟེར། ཨ་ནི་ཚེ་ཕྱི་མའི་གི་ལམ་ཐག་རིངམོ་འདི་བགྲོད་ནི་གི་དོན་ལུ་ཏེ་དེ་ལས་རྟ་འདི་བརྩོན་འགྲུས་འདི་ཨིན་ཟེར། ད་ལྟོ་ང་བཅས་ར་དམ་པའི་ཆོས་སྒྲུབ་པའི་གི་སྐབས་ཀྱི་བརྩོན་པ་འདི་ཨ་ནི་བརྩོན་འགྲུས་འདི་ཨིན། ཏེ་ཨ་ནི་བརྩོན་འགྲུས་འདི་ང་བཅས་ཀྱིས་ཏེ་དེ་ལས་བརྩོན་འགྲུས་བརྩམ་དགོ་ཟེར། ད་ཨིན་མས། དམ་པའི་ཆོས་སྒྲུབ་ནི་གི་དོན་ལུ་བརྩོན་པ་འདི་བསྐྱེད་དགོཔ་ཅིག་ཨིན་མས་པ། དེ་འབདཝ་ད་ བརྩོན་པ་བསྐྱེད་མི་ཚུགས་པས་ཟེར་བ་ཅིན་ཨ་ནི་ཁྱོད་ལུ་ཏེ་བརྩོན་པ་བསྐྱེད་ནི་ལུ་བར་དུ་གཅོད་པའི་དགྲ་འདི་ཁྱོད་དང་གཅིག་ཁར་ཡོདཔ་མས་ཟེར། ཏེ་དགྲ་འདི་ག་ཨིན་སྨོ་ཟེར་བ་ཅིན་ལེ་ལོ་དགྲ་བོ་ཨིན་པ་ཤེས་ལགས་སམ་ཟེར། ལེ་ལོ་ཟེར་ང་བཅས་ར་ཏེ་ཟ་ནི་རྐྱངམ་ཅིག་ཉལ་ནི་རྐྱངམ་ཅིག་ཨ་ནི་བཟུམ་ཅིག་སྦེ་ཏེ་ལཱ་ག་ཅི་ར་འབད་ས་ཅི་རུང་ཆོས་འཇིག་རྟེན་གྱི་ལཱ་ག་ཅི་འབད་རུང་སྒྱིད་ལུག་སྟེ་སྦེ་སྒྱིད་ལུག་སྟེ་སྦེ་དེ་མ་འབད་བར་སྡོད་པའི་གི་སེམས་འདི་ལུ་ཏེ་ལེ་ལོ་ཟེར་སླབ་ཨིན། ཨ་ནི་ང་བཅས་ར་ལུ་ཕན་ཐོགས་བཟུམ་སྦེ་ཚོར་ཡི། ད་དགའ་ཏོག་ཏོ་ཉམས་དགའ་ཏོག་ཏོ་སྦེ་བཞག་སྡོད་དོ་བཟུམ་སྦེ་མེན། དེ་འབདཝ་ད་དེ་ལེ་ལོ་ཨིན། དེ་དགྲ་ཨིན། ཏེ་ལེ་ལོ་དགྲ་ཨིན་པ་ཤེས་པ་ཅིན་ཤེས་ན་རྒྱབ་ཏུ་བསྐྱུར་ལ་ཐོངས་ཟེར། ཨ་ནི་ཤེས་ཞིན་ན་ཏེ་ང་བཅས་ཀྱིས་སྤང་དགོ་ཟེར་ཨ་ནི་སྦེ་གསུངས་མས། ད་ཨ་ནི་འབདཝ་ད་ལུ་ད་ང་བཅས་ར་ཆ་ཁྱབ་ཀྱིས་ཏེ་ཚེ་ཕྱི་མའི་གི་དོན་ལུ་ཟེར་སླབ་རུང་འདྲ། ང་བཅས་ར་གི་མི་ཚེ་ལྷག་མ་འདི་གི་དོན་ལུ་ཟེར་སླབ་རུང་འདྲ། ད་ང་བཅས་ག་ཅི་འབད་དགོཔ་སྨོ་ཟེར་འགྱོ་བཅུག་པ་ཅིན་ཁག་ཆེ་བ་ར་ཏེ་ད་དམ་པའི་གི་ལྷ་ཆོས་སྒྲུབ་ནི་འདི་ཨིན་པས། ཨིན་མས་གོ་ཤིག་ན། ད་དམ་པའི་གི་ལྷ་ཆོས་སྒྲུབ་ཟེར་འབདཝ་ད་ད་ང་བཅས་ར་ཆོས་ལྡན་གྱི་རྒྱལ་ཁབ་ཅིག་འབད། ཏེ་རྒྱལ་ཁབ་ཆོས་དང་མཐུན་པའི་རྒྱལ་ཁབ་ཅིག་འབད་ནི་འདི་གིས་དམ་པའི་ལྷ་ཆོས་ཀྱི་བླང་དོར་གྱི་གནས་ཟེར་མི་འདི་ད་ག་ར་གིས་ལེགས་ཤོམ་སྦེ་ར་ཤེས་པས་ལགས། ཏེ་ག་ར་གིས་མནོ་མས་པ་ཨིན། ད་ཆོས་འདི་ཏེ་ད་ག་ཅི་གིས་འབད་ནི་སྨོ། ང་བཅས་ར་ལུ་ཆོས་འབད་མི་འདི་གསུམ་ཡོད་པས་ན། གཅིག་ལུས་ཟེར་ང་བཅས་ར་གི་གཟུགས་འདི་སྨོ་ན། གཅིག་ངག་ཟེར་ང་བཅས་ར་གི་ཏེ་དེ་ལས་ཁ་འདི་གིས་ཏེ་ཆོས་འབད་ནི་ཡོད། གཅིག་སེམས་ཟེར་ང་བཅས་ར་ནང་ན་གི་བསམ་པ་སེམས་བསྐྱེད་འདི། ད་ཨ་ནི་ཆོས་འབད་མི་འདི་ང་བཅས་ལུ་གསུམ་ཡོདཔ་སྨོ་ན། ཆོས་འབད་མི་འདི་ང་བཅས་ལུ་གསུམ་ཡོདཔ་ན། ལུས་ཀྱི་ཆོས་ཅིག་འབད་དགོ་དེ་འབད་ས་ཅི་རུང་ཏེ་སེམས་འདི་གིས་ར་བསྐུལ་དགོ་ན། ཏེ་ངག་འདི་གིས་ད་ཁ་ཐུན་དགེ་སྦྱོར་ཅིག་བཏང་དགོ་དེ་འབད་ས་ཅི་རུང་ཏེ་སེམས་འདི་གིས་ར་བསྐུལ་དགོ་ན། ད་ཨ་ནི་འབདཝ་ད་ལུ་ད་ལྟོ་ཕྱི་ལུས་ཀྱི་ཕྱག་འཚལ་སྐོར་ར་རྐྱབ། ནང་ངག་འདི་གིས་ང་བཅས་ར་གི་ཏེ་ཁ་ཐུན་དགེ་སྦྱོར་འདི་ཚུ་བཏང་སྔགས་བསགས། འདི་ཚུ་ག་ར་ག་ཅི་གི་དོན་ལུ་སྨོ་ཟེར་བ་ཅིན་འདི་ཚུ་ག་ར་ནང་ན་གི་སེམས་འདུལ་གྱི་ཐབས་ཨིན། ཏེ་ཨ་ནི་འབད་ནི་འདི་གིས་ང་བཅས་ར་གི་ནང་ན་གི་སེམས་འདི་ར་འདུལ་དགོ་ཟེར། ང་བཅས་ར་ནང་ན་གི་སེམས་འདི་ར་ཏེ་ང་བཅས་ཀྱིས་ཏེ་གཙོ་བོ་སེམས་འདུལ་གྱི་ཐབས་འདི་ལུ་ར་གཙོ་བོ་བཏོན་དགོ་པས། ཏེ་སེམས་འདི་ང་བཅས་ར་འདུལ་ཐབས་འདྲཝ་ཅིག་འབད་བ་ཅིན་སངས་རྒྱས་ཀྱིས་ར་སེམས་འདུལ་བ་ནི་ལེགས་པ་སྟེ། སེམས་འདུལ་བ་ནི་བདེ་བ་འདྲེན་ཟེར། སེམས་འདི་ར་འདུལ་ཐབས་འདྲཝ་ཅིག་འབད་བ་ཅིན་ཏེ་བདེ་ལེགས་ཐམས་ཅད་ཀྱི་མཆོག་འདི་ཨ་ནི་ཟེར། ད་བདེ་བ་འདི་ག་ར་སེམས་འདུལ་བ་འདི་ལུ་བདེ་བ་འདི་འདྲེན་ཏེ་སྦེ་ཐོན་ནུག་ཟེར། ད་ང་བཅས་ར་ང་བཅས་ཕྱི་མ་ད་མར་ངན་སོང་ཟེར་ཏེ་གནས་ངན་པ་ལུ་སྐྱེ་ནི་འདུག། ཨིན་མས་གོ་ཤིག་ད། ཕྱི་མ་ཡར་མཐོ་རིས་ཟེར་ཏེ་གནས་བཟང་པོ་ལུ་སྐྱེ་ནི་འདུག་ལགས། ད་ཨ་ནི་ཚུ་ནང་ལུ་འཁྱིད་འགྱོ་མི་འདི་ག་ཨིན་སྨོ་ཟེར་བ་ཅིན་ཏེ་སངས་རྒྱས་ཀྱི་མདོ་ནང་ལས་འཇིག་རྟེན་སེམས་ཀྱིས་ཁྲིད་པ་སྟེ། སེམས་ཀྱི་རྗེས་སུ་འབྲང་བ་ཡིན་ཟེར། ང་བཅས་མར་ཅིག་འཁྱིད་བསྐྱལ་རུང་ཡང་ང་བཅས་རའི་སེམས་འདི་ར་གིས་ར་འཁྱིད་བསྐྱལ་དགོ། ཡར་ཅིག་འཁྱིད་བསྐྱལ་ཏེ་འབད་ས་ཅི་རུང་ཡང་ང་བཅས་ར་གི་སེམས་འདི་གིས་འཁྱིད་བསྐྱལ་དགོ། ད་ཨ་ནི་འབདཝ་ད་ལུ་ང་བཅས་སེམས་འདི་གི་མནོ་ལུགས་འདི་འཛོལ། ང་བཅས་སེམས་འདི་གི་འབད་ལུགས་འདི་འཛོལ། ང་བཅས་སེམས་འདི་གི་བསམ་མནོ་འདི་འཛོལཝ་འདྲཝ་ཅིག་འབད་བ་ཅིན་ང་བཅས་ཨ་ནཱ་ཏེ་མར་གནས་ངན་པ་ལུ་འཁྱིད་དེ་སྦེ་སྐྱེ་འོང་ཟེར། སྡུག་བསྔལ་གྱི་གནས་ནང་ལུ་ཚུད་པས་ལགས། ང་བཅས་ར་གི་སེམས་འདི་གི་མནོ་ལུགས་འདི་བཟང་སྟེ་སྦེ་ང་བཅས་ར་གི་སེམས་འདི་འདུལ་ཏེ་སྦེ་ཏེ་བསམ་པ་འདི་བཟང་པོ་ཅིག་གིས་སྦེ་ཏེ་བསྐུལ་ཏེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ང་བཅས་གནས་བཟང་པོ་མཐོ་རིས་དང་ཐར་པའི་གི་ཞིང་ལུ་ཏེ་ང་བཅས་ཏེ་ལྷོད་ཚུགས་ཟེར། ཨ་ནི་སེམས་འདི་གིས་འཁྱིད་བསྐྱལ་འོང་ཟེར། དེ་འབད་ནི་འདི་གིས་འཇིག་རྟེན་སེམས་ཀྱིས་ཁྲིད་པ་སྟེ། སེམས་ཀྱི་རྗེས་སུ་འབྲང་བ་ཡིན་ཟེར། སེམས་འདི་གིས་ར་འཁྱིད་དགོ། སེམས་འདི་གི་རྗེས་སུ་འབྲང་དགོ་ཟེར། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ད་ང་བཅས་ར་སེམས་འདུལ་བའི་ཐབས་འདི་ར་གཙོ་བོ་བཏོན་དགོ་པས་ཟེར་ལགས། ད་སེམས་འདུལ་བའི་ཐབས་འདི་གཙོ་བོ་བཏོནམ་ད་ལུ་རྗེ་བཙུན་གྱིས་ད་ད་ཅི་ཏེ་ཁྱོད་ཀྱིས་ད་ཚེ་ཕྱི་མའི་གི་དོན་ལུ་ཟེར་སྨོ་ཤིག་ལགས། རྒྱགས་སྐལ་ཅིག་གྲ་སྒྲིག་ཚུད་ཅི་ག། རྒྱགས་སྐལ་གྲ་སྒྲིག་མ་ཚུདཔ་འདྲཝ་ཅིག་འབད་བ་ཅིན་སྦྱིན་པ་ཨིན། ཁྱོད་ར་རྒྱགས་སྐལ་འདི་སྦྱིན་པ་ཨིན་བཏང་ཤིག་ཟེར། ཚེ་ཕྱི་མའི་གི་གནམ་སྟོང་དུ་ནང་ལུ་ལག་ནོམ་རྐྱབ་པའི་སྐབས་སུ་ལུ་སྒྲོན་མེ་ཅིག་མེ་ཅིག་གྲ་སྒྲིག་ཚུད་ཅི་ག་ཟེར། གྲ་སྒྲིག་མ་ཚུདཔ་འདྲཝ་ཅིག་འབད་བ་ཅིན་ཏེ་སྒྲོན་མེ་འདི་སེམས་ཀྱི་གནས་ལུགས་སེམས་ཀྱི་ཡིན་ལུགས་སྒོམ་ནི་འདི་ཨིན་ཟེར། ཨ་ནི་སྒོམ་ཤིག་ཟེར། སྒོམ་རྐྱབ་ཤིག་ཟེར། ད་ཚེ་ཕྱི་མའི་གི་འཇིགས་པ་གནམ་མེད་ས་མེད་འདྲོག་སི་སི་ཡོད། ཨ་ནི་གི་སྐབས་སུ་ཁྱོད་ལུ་སྐྱེལ་མི་ཅིག་དགོ། སྐྱེལ་མི་འདི་ག་ཨིན་སྨོ། དམ་པའི་གི་ལྷ་ཆོས་འདི་ར་ཨིན་སྨ་རེ། ཨ་ནི་དམ་པའི་ལྷ་ཆོས་འདི་སྒྲུབ་ཤིག་ཟེར། ད་ཚེ་ཕྱི་མའི་གི་ལམ་འདི་གནམ་མེད་ས་མེད་ལམ་ཐག་རིང་དྲགས་ཨིན་ཟེར། ཨ་ནི་ཕྱི་མ་འཁོར་བའི་གི་ལམ་འཕྲང་འདི་ལས་བརྒལ་དགོཔ་འདྲཝ་ཅིག་འབད་བ་ཅིན་རྟ་ཅིག་གྲ་སྒྲིག་རྐྱབ་དགོ་ཟེར། ད་རྟ་འདི་ག་ཅི་སྨོ་ཟེར་འདྲཝ་ཅིག་འབད་བ་ཅིན་བརྩོན་འགྲུས་འདི་ཨིན། ད་བརྩོན་པ་བསྐྱེད་ཤིག་ཟེར། བརྩོན་པ་བསྐྱེད་དེ་སྦེ་སྒྲུབ་ཤིག་ཟེར། ཨ་ནི་སྦེ་རྗེ་བཙུན་གྱིས་ཏེ་བུམོ་ཏེ་དཔལ་དར་མ་འབུམ་འདི་ལུ་ཏེ་ཨ་ནི་སྦེ་གསུངམ་ད་ལུ་ཏེ་མོ་གིས་ད་ལྟོ་རྗེ་བཙུན་གྱིས་གསུངས་གནང་མི་གི་ཚེ་ཕྱི་མའི་གི་རྒྱགས་སྐལ་ཏེ་ཚེ་ཕྱི་མའི་གི་ཏེ་མར་མེ་སྒྲོན་མེ། ཚེ་ཕྱི་མའི་གི་ཏེ་དེ་ལས་སྐྱེལ་མ་སྐྱེལ་མི། ཚེ་ཕྱི་མའི་གི་ཏེ་དེ་ལས་རྟ། ཨ་ནི་ཚུ་ང་གིས་གྲ་སྒྲིག་ག་ནི་ཡང་རྐྱབ་མ་ཚུགས་པས་ལགས་ཟེར། ད་ང་ཨ་ནི་བཟུམ་ཅིག་གྲ་སྒྲིག་རྐྱབ་ར་རྐྱབ་དགོ་པས། ཏེ་རྗེ་བཙུན་གྱིས་ང་རྗེས་སུ་བཟུང་བཀའ་དྲིན་བསྐྱང་གནང་ཟེར་ཞུཝ་མས་ལགས། ཏེ་ཨ་ནི་སྦེ་ཞུཝ་ད་ལུ་རྗེ་བཙུན་རིན་པོ་ཆེ་གིས་གསུངམ་མས། ཏེ་ཐུགས་དགྱེས་སྦེ་སྦེ། ད་ཁྱོད་ཞེ་ཐག་པ་ལས་ཆོས་ཅིག་འབད་ནི་གི་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་ཆོས་འབདཝ་ཟེརཝ་ཅིག་ཨིན་ཅི་མིན་ཅི་ཏེ་ལུས་འདི་འགྱུར་དགོཔ་མེད་ཟེར་ལགས། ཏེ་གོ་ལ་སོར་སྦེ་སྦེ་ཏེ་ལུས་འདི་དེ་སྦེ་འགྱུར་དགོཔ་ཅིག་མེད་ཟེར། མགུ་ཏོ་གི་སྐྲ་བྲེགས་ཏེ་སྦེ་མགུ་ཏོ་ཡང་སྐྱ་མེད་པར་བཟོ་དགོ་པའི་མེད་ཟེར། ཏེ་ངེ་གི་ལུགས་ལས་ཁྱོད་ར་གིས་ཆོས་རྣམ་དག་ཅིག་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་སྐྲ་མ་བཅོས་ཆས་མ་བསྒྱུར་བར་ར་ཏེ་སྒོམ་ཁྲིད་ཉམས་ལེན་འབད་དེ་སྦེ་ཏེ་འཁོར་བ་ལས་གྲོལ་ཚུགས་ཟེར་རྗེ་བཙུན་གྱིས་མོ་ལུ་ཨ་ནི་སྦེ་གསུངམ་མས། ད་ཨ་ནི་གསུངམ་ད་ལུ་དེ་ལས་མོ་གིས་ད་དེ་སྦེ་འབད་བ་ཅིན་ང་ལུ་ཏེ་སྒོམ་ཐབས་ཅིག་ཞུ་གནང་ཟེར་རྗེ་བཙུན་ལུ་ཞུཝ་མས། ཏེ་རྗེ་བཙུན་གྱིས་ཏེ་སྒོམ་ཐབས་འདི་ང་བཅས་ར་ཆ་ཁྱབ་ཀྱི་སྒོམ་ནང་ལུ་སྒོམ་འཇམ་ཏོང་ཏོ་སྦེ་ཞིནམ་ལས་དཔེའི་སྒོ་ལས་སྦེ་ཏེ་སྒོམ་ཐབས་ཅིག་གསུངས་གནང་ནུག་ལགས། ཏེ་ག་དེ་སྦེ་གསུངས་ནུག་གོ་ཟེར་འདྲཝ་ཅིག་འབད་བ་ཅིན་འོ་ན་ཆུ་མོ་དད་པ་དད་ཅན་མ་ཟེར། ཁྱོད་ནམ་མཁའ་འདི་ལ་དཔེ་ལོངས་ལ། མཐའ་དབུས་མེད་པའི་སྒོམ་ཞིག་གྱིས་ཟེར། ད་ཁྱོད་སྒོམ་ནི་ར་ཨིནམ་འདྲཝ་ཅིག་འབད་བ་ཅིན་ཁྱོད་ར་དཔེ་འདི་ནམ་མཁའ་ལུ་དཔེ་བཞག་ཞིནམ་ལས་ཏེ་ནམ་མཁའ་འདི་ག་དེ་སྦེ་ཨིན་མས་ལགས། ནམ་མཁའ་འདི་ལུ་མཐའ་ཡོད་ག་ཟེར་བ་ཅིན་མེད། དབུས་ཡོད་ག་ཟེར་བ་ཅིན་མེད་ལགས། ང་བཅས་ར་གིས་བལྟཝ་ད་ཨ་ཕི་གི་ལ་འདི་ཏེ་ནམ་མཁའི་མཐའ་བཟུམ་སྦེ་མཐོང་ནི། ལ་འདི་གུ་འཛེགས་བལྟ་བ་ཅིན་དོ་རུང་དེ་གི་རྒྱབ་ཁར་འདི་ནམ་མཁའི་གི་མཐའ་བཟུམ་སྦེ་མཐོང་། ཨ་ནི་འབདཝ་ད་ནམ་མཁའ་ལུ་མཐའ་མེད། མཐའ་མེད་ནི་འདི་གིས་ཏེ་དེ་ལུ་ལྟོས་པའི་དབུས་ཟེར་བ་མེད་ལགས། ཏེ་ནམ་མཁའ་ལུ་མཐའ་དང་དབུས་མིན་འདུག་གོ་ཤིག། ཏེ་ཨ་ནི་གི་འགྲོས་བཟུམ་སྦེ་ང་བཅས་ར་གི་སེམས་འདི་ཏེ་དཔེ་ནམ་མཁའ་ལུ་བཞག་སྟེ་སྦེ་སྒོམ་འགྱོ་བ་ཅིན་ཏེ་མཐའ་དབུས་མེད་པའི་གི་ཏེ་ངེས་པ་ཅིག་ཐོབ་ཐུབ་ནི་འོང་ལགས། ཏེ་ཨ་ནི་འབད་ནི་འདི་གིས་རྗེ་བཙུན་གྱིས་གསུངས་མས། ཁྱོད་ར་ནམ་མཁའ་ལུ་དཔེ་བཞག་ཞིནམ་ལས་མཐའ་དབུས་མེད་པའི་གི་སྒོམ་ཅིག་གི་ཏེ་ཉམས་ལེན་ཅིག་ཏེ་ཉམས་ལེན་ཅིག་གི་ཐོག་ལུ་སྒོམ་རྐྱབ་ཟེར་ཨ་ནི་སྦེ་གསུངས་མས། དོ་རུང་རྗེ་བཙུན་གྱིས་ཏེ་སྒོམ་ཐབས་ཅིག་གནངམ་མས། ད་ཡ་ཁྱོད་ར་ཉི་ཟླ་གཉིས་ལ་དཔེ་ལོངས་ལ་ཟེར། གསལ་འགྲིབ་མེད་པའི་སྒོམ་ཞིག་གྱིས་ཟེར། ཉིམ་དང་ཟླཝ་འདི་ལུ་དཔེ་བཞག་ཞིནམ་ལས་གསལ་འགྲིབ་མེད་པའི་སྒོམ་ཅིག་རྐྱབ་ཟེར། ཏེ་ཉིམ་དང་ཟླཝ་འདི་ཏེ་གསལ་ནི་ལོ་འགྲིབ་ནི་ལོ་ཟེར་མིན་འདུག་པ། ཨིན་མས་གོ་ཤིག་ན། ཏེ་ཨ་ནི་བཟུམ་སྦེ་ཏེ་ཉིམ་དང་ཟླཝ་འདི་གུ་དཔེ་བཞག་ཞིནམ་ལས་གསལ་འགྲིབ་མེད་པའི་གི་ཏེ་དེ་ལས་སྒོམ་ཅིག་རྐྱབ་ཟེར་རྗེ་བཙུན་གྱིས་ཨ་ནི་སྦེ་གསུངས། སྒོམ་ཞིག་རྐྱབ་ཟེར། རྒྱ་མཚོ་མཐའ་ཡས་རྒྱ་མཚོ་ཟེར་མི་ཚུ་ད་ལྟོ་ང་བཅས་ར་མཐོང་མི་རྒྱ་མཚོ་འདི་མེན་པས་སྨོ་ཤིག། མཐའ་ཡས་རྒྱ་མཚོ་འདི་ཚུ་མེན། ཨ་ནི་ཚུ་ལུ་ཁ་ག་དེམ་ཅིག་ཡོད་ག་ཟེར་བ་ཅིན་མཐའ་མིན་འདུག་ལགས། གཏིང་ག་དེམ་ཅིག་ཡོད་ག་ཟེར་བ་ཅིན་གཏིང་མིན་འདུག། ཏེ་ཨ་ནི་ཁ་གཏིང་མེད་པའི་སྒོམ་ཅིག་ཏེ་རྒྱ་མཚོ་ལུ་བཞག་ཞིནམ་ལས་ཏེ་དེ་ལས་སྒོམ་ཨ་ནི་སྦེ་རྐྱབ་ཟེར། ད་ཨ་ནི་གི་འགྲོས་བཟུམ་སྦེ་དེ་ལས་ད་དཔེ་གི་སྒོ་ལས་འབད་ཞིནམ་ལས་ཏེ་ཉམས་ལེན་འབད་ཐངས་ཅིག་སྟོན། དེ་ལས་རང་གི་སེམས་འདི་ལུ་དཔེ་བཞག་ཞིནམ་ལས་རང་གི་སེམས་ལ་དོན་གྱིས་ལ་ཟེར། ཁུ་འཕྲིག་མེད་པའི་སྒོམ་ཞིག་རྐྱབ་ཟེར། ཏེ་ད་ཅི་དཔེ་འདི་ནམ་མཁའ་ལུ་བཞག་ཨིན་མས་གོ་ཤིག་ན། ཏེ་དེ་ལས་དཔེ་འདི་ཉི་ཟླ་ལུ་བཞག། དཔེ་འདི་ཏེ་རྒྱ་མཚོ་ལུ་བཞག། དཔེ་འདི་རི་འདི་གུ་ལུ་བཞག་མས་ལགས། ད་དོན་འདི་ག་ཅི་གུ་བཀལ་དགོཔ་སྨོ་ཟེར་བ་ཅིན་དོན་འདི་ང་བཅས་ར་གི་སེམས་འདི་གུ་བཀལ་ཞིནམ་ལས་སྦེ་སྒོམ་ནི་མས་ལགས། ཏེ་རང་གི་སེམས་ལ་དོན་གྱིས་ལ་ཁུ་འཕྲིག་མེད་པའི་སྒོམ་ཞིག་རྐྱབ་ཟེར། རང་གི་སེམས་འདི་ལུ་གཞི་བཞག་ཞིནམ་ལས་རང་གི་སེམས་འདི་ལུ་ཏེ་རྣམ་རྟོག་མེད་པའི་གི་ཏེ་རྣམ་རྟོག་གི་འགྱུ་བ་འདི་ཚུ་ག་ར་ཕར་ཞི་བའི་གི་ཏེ་ཨ་ནི་གི་སྒོམ་ཅིག་རྐྱབ་ཟེར། ཁུ་འཕྲིག་མེད་པའི་སྒོམ་ཞིག་གྱིས་ཟེར། རྗེ་བཙུན་གྱིས་ཨ་ནི་སྦེ་གསུངས་སྦེ་སྦེ་དཔལ་དར་མ་འབུམ་འདི་ལུ་སྒོམ་བཅུགཔ་མས། ཏེ་ཨ་ནི་གི་འགྲོས་བཟུམ་སྦེ་ད་དེ་ཚུ་ཏེ་རྗེ་བཙུན་གྱིས་དཔལ་དར་མ་འབུམ་ལུ་གསུངས་གསུངསམ་མས། ཏེ་ང་བཅས་ར་ལུ་ཡང་གསུངས་གསུངསམ་ཨིན་ཟེར་མནོ་བསམ་བཏང་དགོ་ལགས། ང་བཅས་ར་ལུ་གསུངས་གསུངསམ་ཨིན་ཟེར་མནོ་བསམ་བཏང་ཞིནམ་ལས་ད་ཁྱེད་ར་ཆ་ཁྱབ་ཏེ་ཁྱིམ་ནང་སྡོད་སྦེ་འབད་ཞིནམ་ལས་ཚར་གཅིག་ཏེ་ནམ་མཁའ་འདི་གུ་ དཔེ་བཞག་སྟེ་སྦེ་ཏེ་མཐའ་དབུས་མེད་པའི་གི་སྒོམ་ཅིག་རྐྱབ་ད། ཉི་ཟླ་ལུ་དཔེ་བཞག་སྟེ་སྦེ་གསལ་འགྲིབ་མེད་པའི་སྒོམ་ཅིག་རྐྱབ་ད། རི་བོ་འདི་ལུ་དཔེ་བཞག་སྟེ་སྦེ་འཕོ་འགྱུར་མེད་པའི་སྒོམ་ཅིག་རྐྱབ་ད། རྒྱ་མཚོ་ལུ་དཔེ་བཞག་སྟེ་སྦེ་ཁ་གཏིང་མེད་པའི་སྒོམ་ཅིག་རྐྱབ་ད། རང་གི་སེམས་དོན་རང་གི་སེམས་འདི་ལུ་བཞག་སྟེ་སྦེ་ཞིནམ་ལས་ཏེ་དེ་ལས་ཁུ་འཕྲིག་ཉོན་མོངས་པ་རྣམ་རྟོག་འདི་ཚུ་མེད་པའི་གི་སྒོམ་ཅིག་རྐྱབ་ད་སྦེ་སྦེ་ཏེ་ཨ་ནི་སྦེ་ཚར་གཅིག་སྒོམ་ད་ཟེར་སླབ་ནི་སྦེ་ཨིན་ལགས། ཏེ་ཨ་ནི་ཁག་ཆེ་ཤོས་འདི་ག་ཅི་སྨོ་ཟེར་བ་ཅིན་ད་ལུས་ངག་འདི་ཏེ་བྱ་རོག་བཟུམ་ཅིག་མས་མས་གོ་ཞིནམ་ལས། ཏེ་དེ་ཚུ་ག་ར་བཀོད་མི་འདི་ང་བཅས་ར་ནང་ན་གི་སེམས་འདི་མས། ད་ཁྱོད་གོང་ལུ་ཞུ་དོ་བཟུམ་སྦེ་ང་བཅས་སེམས་འདི་གིས་འཁྱིད་དགོ་པས་པ་ལགས། ད་ལྟོ་ཁྱེད་ཆ་ཁྱབ་ཡ་ཨའོ་ང་ཁ་ཐུན་བཏང་མི་ཚུགས་པས་ཟེར། ཨའོ་ང་སྒོམ་མི་ཚུགས་པས་ཟེར་སླབ་མས། ཏེ་ཨ་ནི་ང་ཁ་ཐུན་བཏང་མི་ཚུགས་པས་སྒོམ་མི་ཚུགས་པས་ཟེར་མི་འདི་ཨ་ནི་ཁྱེད་ཀྱི་སེམས་འདི་གིས་མ་ནུས་པ་མས། སེམས་འདི་གིས་ནུས་ཚུགསཔ་འདྲཝ་ཅིག་འབད་བ་ཅིན་སེམས་འདི་གིས་ཏེ་དེ་ལས་མནོ་བསམ་བཏང་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ད་ལུས་འདི་སེམས་འདི་གིས་བཞག་པའི་སྒང་ལས་སྡོད་ར་སྡོད་འོང་ལགས། ཁ་འདི་གིས་སེམས་འདི་གིས་ཏེ་དེ་ལས་བསྐུལ་བའི་སྒང་ལས་ཁ་འདི་གིས་ཏེ་སྔགས་བགྱང་མདོ་འདོན་འབད་འབད་འབད་ནི་འདི་ཁོ་འབད་ར་འབད་བཏུབ་ཟེར། ཨ་ནི་གཙོ་བོ་ར་ཁྱེད་ཀྱི་སེམས་འདི་ཨ་ཙི་ཙི་ཏེ་ད་ང་བཅས་ར་བག་མེད་གུ་ནང་ཤོར་ཏེ་ཏེ་ད་སེམས་འདི་ག་དགའཝ་སྦེ་ཐང་ཐང་བཞག་བཞག་པའི་གི་ཨ་ནི་གི་ལང་ཤོར་འདི་གིས་འབད་ཞིནམ་ལས་ཏེ་སེམས་འདི་གིས་ལུས་དང་ངག་འདི་བཅུམ་མ་ཚུགསཔ་མས། ཨ་ནི་སེམས་འདི་གིས་ལུས་དང་ངག་འདི་བཅུམ་དགོཔ་འདྲཝ་ཅིག་འབད་བ་ཅིན་སེམས་ཀྱི་ཡིན་ལུགས་ཏེ་ང་བཅས་ར་སེམས་ཀྱི་སྒོམ་ཐབས་འདི་ཏེ་ཨ་ནཱ་རྗེ་བཙུན་གྱིས་དཔལ་དྭངས་མ་འབུམ་ལུ་གསུངས་ཡོད་མི་འདི་ཚར་གཅིག་ང་བཅས་ར་གིས་སྒོམ་བལྟ་དགོ་ཟེར་ཞུ་ནི་ཨིན་ལགས། ད་དེ་ལས་དཔལ་དྭངས་མ་འབུམ་འདི་གིས་ཏེ་སྒོམ་སྒོམ་མས་ལགས། རྗེ་བཙུན་གྱིས་ག་ཅི་ལུ་དཔེ་བཞག་སྟེ་སྒོམ་ཟེར་གསུངས་ཏེ། ནམ་མཁའ་ལུ་དཔེ་བཞག་སྟེ་འབད་ཞིནམ་ལས་ཏེ་མཐའ་དབུས་མེད་པའི་སྒོམ་ཅིག་རྐྱབ་ཟེར། ཏེ་དེ་ལས་མོ་ནམ་མཁའ་ཟེར་མི་ཅིག་གུ་གཞི་བཞག་ཞིནམ་ལས་མཐའ་དབུས་མེད་པའི་སྒོམ་ཅིག་རྐྱབ་ད་དོ་མས་ལགས། སྒོམ་ཅིག་རྐྱབ་ད་ནམ་མཁའ་ལུ་གནམ་མེད་ས་མེད་སྤྲིན་འདི་ཚུ་འོང་ནི་འདུག་ཟེར་མས་ལགས། ཏེ་རྗེ་བཙུན་ལུ་ཞུཝ་མས། འོ་ན་སྐྱེས་མཆོག་སྤྲུལ་པའི་སྐུ་ཟེར་ཞུཝ་མས་རྗེ་བཙུན། ངས་ནམ་མཁའ་སྒོམ་དུ་དེ་ལ་དེ་ཟེར། ང་གིས་ནམ་མཁའ་འདི་སྒོམ་ད་ཡི། རྗེ་བཙུན་གྱིས་གསུངས་དོ་བཟུམ་སྦེ་མཐའ་དབུས་མེད་པའི་གི་ཏེ་ནམ་མཁའ་འདི་སྒོམ་ད་ཡི། ཏེ་སྒོམ་ཚུགས་པས་ཟེར་ཏེ་དེ། དེ་འབདཝ་ད་ལྷོ་སྤྲིན་སྒོམ་དུ་ཅུང་མ་བདེ་ཟེར། ནམ་མཁའ་འདི་ལུ་གནམ་མེད་ས་མེད་ཨ་ནི་སྤྲིན་ཅིག་འོང་ནི་འདུག། ཨ་ནི་སྒོམ་དགོ་མི་བདེ་ཟེར། ད་ལྷོ་སྤྲིན་སྒོམ་པའི་གདམས་ངག་ཞུ་ཟེར། ཏེ་དེ་ལས་ལྷོ་སྤྲིན་འདི་ག་དེ་སྦེ་སྒོམ་ནི་ཨིན་ན། ནམ་མཁའ་སྒོམ་ན་སྤྲིན་འོང་མས། ཨ་ནི་ག་དེ་སྦེ་སྒོམ་ནི་ཨིན་ན། དེ་གི་གདམས་ངག་ཅིག་ཞུ་གནང་ཟེར། ཏེ་དེ་ལས་རྗེ་བཙུན་ལུ་ཞུཝ་མས། དེ་ལས་རྗེ་བཙུན་གྱིས་གསུངས་མས། ནམ་མཁའ་སྒོམ་དུ་བདེ་ལགས་ན། ལྷོ་སྤྲིན་ནམ་མཁའི་ཆོ་འཕྲུལ་ཡིན་ཟེར། ནམ་མཁའ་རང་གི་ངང་དུ་ཞོག་ཟེར། ཨིན་མས་པ་ཏེ་སྨོ་ཤིག་ལགས། ཁྱོད་ར་ནམ་མཁའ་མཐའ་དབུས་མེད་པ་འདི་ར་སྒོམ་དགོ་དེའུ་འདྲཝ་ཅིག་འབད་བ་ཅིན་འདི་སྤྲིན་འདི་སྒོམ་དགོ་མ་དེའུ་ག་ནི་འབད་མི་དགོ། སྤྲིན་འདི་ཐོན་ཡང་ནམ་མཁའ་ལས་ཐོན། ཡལ་ནམ་མཁའ་ལུ་ཡལ་འགྱོ་ཟེར། ཏེ་ཨ་ནི་བཟུམ་སྦེ་ཨིན་མས་མེན་ན། ནམ་མཁའ་བཟུམ་སྦེ་ང་བཅས་ར་གི་སེམས་འདི་སྟོང་པ་ཨིན་མས། ནམ་མཁའ་འདི་སྟོང་པ་ཨིན་མས་སྨོ་ཤིག། ཏེ་ནམ་མཁའ་འདི་ལུ་སྤྲིན་འདི་ཐོན་ཡང་ནམ་མཁའ་ལས་ཐོན། ཡལ་ནམ་མཁའ་ལུ་ཡལ་འགྱོ་དོ་བཟུམ་སྦེ་ང་བཅས་ར་གི་སེམས་འདི་ལུ་ཡང་ཏེ་དེ་ལས་ད་རྣམ་རྟོག་འདི་ཐོན་ཡང་ང་བཅས་ར་གི་སེམས་ལས་ར་ཐོན་མི་ལགས། ཏེ་སྒོམ་སྟེ་སྦེ་སྡོདཔ་འདྲཝ་ཅིག་འབད་བ་ཅིན་ཡང་ང་བཅས་ར་གི་སེམས་འདི་གི་ངང་ལུ་ར་ཡལ་བཏུབ་ལགས། ཏེ་རྗེ་བཙུན་གྱིས་གསུངས་མས། དེ་ནི་འཇམ་ཏོང་ཏོ་ཨིན། ནམ་མཁའ་སྒོམ་དུ་བདེ་བ་ཅིན་ལྷོ་སྤྲིན་ནམ་མཁའི་ཆོ་འཕྲུལ་ཨིན་པས། ཏེ་སྤྲིན་འདི་ནམ་མཁའི་ཆོ་འཕྲུལ་ཨིན། སྤྲིན་འདི་ཁོ་ར་ཏེ་ནམ་མཁའ་ཁོ་རའི་གི་ཐོག་ལུ་བཞག་ཟེར། བཞག་སྟེ་སྦེ་འབད་སྒང་ལས་ཡལ་འགྱོ་ཟེར། ཏེ་ཨ་ནི་སྦེ་མོ་གི་དོགས་པ་ཨ་ནི་སྦེ་བསལ་ནུག། དོ་རུང་མོ་གིས་རྗེ་བཙུན་གྱིས་ཉིམ་དང་ཟླཝ་འདི་གུ་དཔེ་བཞག་ཞིནམ་ལས་གསལ་འགྲིབ་མེད་པའི་གི་སྒོམ་ཅིག་རྐྱབ་ཟེར་གསུངམ་ད་ལུ་མོ་གིས་ཉིམ་དང་ཟླཝ་ཟེར་མི་ཅིག་གི་ཐོག་ལུ་བཞག་ཞིནམ་ལས་ཏེ་ཉིམ་དང་ཟླཝ་འདི་ད་གསལ་བ་དང་འགྲིབ་པ་གསལ་འགྲིབ་ཀྱི་ཆ་རྩ་ལས་མིན་འདུག་ལགས། ཨ་ནི་བཟུམ་སྦེ་མོ་གིས་གསལ་འགྲིབ་ཀྱི་ཆ་མེད་པའི་གི་གོ་བ་ཅིག་གི་ཐོག་ལུ་སྦེ་ཉི་ཟླ་འདི་སྒོམ་ད་ཡི་ཟེར། ཏེ་གསལ་འགྲིབ་ཀྱི་ཆ་མེད་པའི་གོ་བ་ཅིག་གི་ཐོག་ལུ་ཉི་ཟླ་འདི་སྒོམ་ད་ནང་ལུ་ཏེ་གཟའ་དང་སྐར་མ་ཟེར་སྨོ་ལགས། སྐར་མའི་གི་ཚོགས་འདི་ཚུ་ཨ་ནི་གིས་སྒོམ་དགོ་མི་བདེ་ཟེར། ཏེ་ཉི་ཟླ་སྒོམ་དུ་བདེ་ལ་ཏེ་གཟའ་སྐར་སྒོམ་དུ་ཅུང་མ་བདེ་ཟེར། ཏེ་ཉི་ཟླ་འདི་སྒོམ་བདེ་བ་ལགས། ཏེ་དེ་འབདཝ་ད་ཨ་ནི་གཟའ་དང་སྐར་མ་ལེ་ཤ་ཅིག་དེ་དང་གཅིག་ཁར་ལུ་ཐོན་ནི་འདུག། ཨ་ནི་སྒོམ་དགོ་མ་བདེ་ཟེར་ཞུཝ་ད་ལུ་ཏེ་དེ་ལས་རྗེ་བཙུན་གྱིས་གསུངས་མས། ད་ཉི་ཟླ་འདི་ར་སྒོམ་བདེཝ་འདྲཝ་ཅིག་འབད་བ་ཅིན་འདི་ཏེ་གཟའ་དང་སྐར་མ་ཟེར་མི་ཚུ་འདི་གཟའ་སྐར་ཉི་ཟླའི་ཆོ་འཕྲུལ་ཨིན་ཟེར། ཏེ་ཉི་ཟླ་རང་གི་ཐོག་ལུ་བཞག་སྟེ་སྦེ་སྒོམ་པའི་སྒང་ལས་ཏེ་དེ་ལས་ཏེ་སྒོམ་དགོ་བདེ་ཟེར་ཨ་ནི་སྦེ་གསུངས། དོ་རུང་རྗེ་བཙུན་གྱིས་ཏེ་རི་བོ་འདི་ལུ་དཔེ་བཞག་ཞིནམ་ལས་ཏེ་འཕོ་འགྱུར་མེད་པའི་སྒོམ་ཅིག་རྐྱབ་ཟེརཝ་ད་ཏེ་དཔལ་དྭངས་མ་འབུམ་འདི་གིས་ཏེ་རི་ཆེན་པོ་འདི་གུ་གཞི་བཞག། གོ་བ་འདི་ཏེ་འཕོ་འགྱུར་མེད་པའི་གི་ ཏེ་གོ་བ་ཅིག་གི་ཐོག་ལུ་ཏེ་རི་འདི་སྒོམ་བཏབ་མས་ལགས། ཏེ་རི་བོ་འདི་སྒོམ་བཏབ་ནང་ལུ་ཏེ་དེ་ལས་རི་འདི་ཁ་ལས་ཏེ་ཤིང་ལོ་མ་ལེ་ཤ་ཅིག་འདུག་པ་ཏེ་ཨིན་སྨོ་ཤིག། ཏེ་ཨ་ནི་ཞུཝ་མས་སྨོ་ལགས། ཏེ་རི་བོ་སྒོམ་དུ་བདེ་ལ་ཏེ་ཟེར། རྩི་ཤིང་སྒོམ་དུ་ཅུང་མ་བདེ་ཟེར། རི་འདི་སྒོམ་བདེ་ལགས། ཏེ་ད་འཕོ་འགྱུར་མེད་པའི་གི་རི་འདི་སྒོམ་བདེ་ཟེར། ཏེ་དེ་འབདཝ་ད་ལུ་ཨ་ནི་རྩི་ཤིང་ནགས་ཚལ་ལེ་ཤ་ཅིག་རི་འདི་གུ་འདུག། ཨ་ནི་སྒོམ་དགོཔ་མ་བདེ་ཟེར་ན། ཏེ་རྗེ་བཙུན་གྱིས་གསུངམ་མས། ད་རི་བོ་སྒོམ་དུ་བདེ་ལ་ན། རྩི་ཤིང་རི་བོའི་ཆོ་འཕྲུལ་ཡིན་ཟེར། ཡང་རི་འདི་ར་སྒོམ་དགོ་དེ་འདྲཝ་ཅིག་འབད་བ་ཅིན་འཇམ་ཏོང་ཏོ་ཨིན་ཟེར། རྩི་ཤིང་ཟེར་མི་འདི་རི་འདི་གི་ཆོ་འཕྲུལ་ཨིན། རི་བོ་རང་གི་ཐོག་ལུ་བཞག་སྟེ་སྦེ་སྒོམ་ཟེར། ཏེ་ཨ་ནི་སྦེ་གསུངས། མོ་གི་དོགས་པ་ཨ་ནི་སྦེ་བཅད་ནུག། ད་དེ་བཟུམ་སྦེ་དེ་ལས་རྗེ་བཙུན་གྱིས་གསུངམ་མས། ད་རྒྱ་མཚོ་ལུ་དཔེ་བཞག་ཞིནམ་ལས་ཁ་གཏིང་མེད་པའི་གི་སྒོམ་ཅིག་རྐྱབ་ཟེར་གསུངས་མི་འདི་གུ་མོ་གིས་རྒྱ་མཚོ་འདི་གུ་དཔེ་བཞག་ཞིནམ་ལས་ཏེ་ཁ་དང་གཏིང་མེད་པའི་གི་སྒོམ་ཅིག་ཏེ་རྐྱབ་བཏངམ་མས་ལགས། ཏེ་རྐྱབ་ནང་ལུ་ཏེ་ད་ག་ཅི་མ་བདེཝ་ཅིག་ག་ཅི་འོང་ནུག་གོ་ཟེརཝ་འདྲཝ་ཅིག་འབད་བ་ཅིན་རྒྱ་མཚོ་ནང་ལས་རྦ་རླབས། རྒྱ་མཚོ་གི་རྒྱ་མཚོ་རྦ་རླབས་འཁྲུག་ནི་ཡོདཔ་འདི་སྨོ་ཤིག་ལགས། ཨ་ནི་ཞུཝ་མས་རྗེ་བཙུན། རྒྱ་མཚོ་སྒོམ་དུ་བདེ་ལ་ཏེ་ཟེར། རྒྱ་མཚོ་འདི་སྒོམ་བདེ་ཟེར། དེ་འབདཝ་ད་རྒྱ་མཚོ་ནང་ལས་རྦ་རླབས་ཅིག་འཁྲུག་ནི་འདུག། ཆུ་ཡི་གི་རླབས་རྦ་རླབས་འཁྲུག་འོང་ནི་འདུག། ཨ་ནི་སྒོམ་དགོཔ་མི་བདེ་ཟེར། ཏེ་རྦ་རླབས་སྒོམ་པའི་གི་གདམས་ངག་ཅིག་ཞུ་དགོ་པས་ཟེར་ཞུཝ་ད་རྗེ་བཙུན་གྱིས་ཏེ་ད་རྒྱ་མཚོ་འདི་ར་སྒོམ་བདེཝ་འདྲཝ་ཅིག་འབད་བ་ཅིན་རྦ་རླབས་རྒྱ་མཚོའི་ཆོ་འཕྲུལ་ཨིན་ཟེར། རྒྱ་མཚོ་རང་གི་ངང་ལུ་ཞོག་ཟེར། ཏེ་རྒྱ་མཚོ་འདི་ར་སྒོམ་ས་མཐའ་དབུས་མེད་པའི་གི་ཁ་གཏིང་མེད་པའི་གི་ཏེ་གདམས་ངག་གི་ཐོག་ལས་སྦེ་རྒྱ་མཚོ་འདི་སྒོམ་ས་འདྲཝ་ཅིག་འབད་བ་ཅིན་རྒྱ་མཚོ་གི་རྦ་རླབས་ཟེར་མི་འདི་རྒྱ་མཚོ་ཁོ་གི་ཆོ་འཕྲུལ་ཨིན་པས་ཟེར། ཏེ་ཐོན་ཡང་རྒྱ་མཚོ་ལས་ཐོན་མི་ཞི་ཡང་རྒྱ་མཚོ་གི་རྒྱ་མཚོ་ནང་ར་ཞི་འགྱོཝ་མས་པ་སྨོ་ཤིག། དཔེ་ཨ་ནི་གི་འགྲོས་བཟུམ་སྦེ་ང་བཅས་ར་ང་བཅས་ཀྱི་སེམས་འདི་རྒྱ་མཚོ་བཟུམ་སྦེ་ལགས། ཏེ་ཁ་དང་གཏིང་མེད་པ། ཏེ་ཨིན་ཏེ་འབད་ས་ཅི་རུང་རྒྱ་མཚོ་འདི་ཏེ་དེ་ལས་འཁྲུགས་ཏེ་སྦེ་འོང་མི་གང་ལས་རྦ་རླབས་འདི་ཚུ་ཏེ་འདྲ་མི་འདྲ་ལེ་ཤ་ཅིག་ལང་འོང་ནི་སྨོ་ལགས། རྒྱ་མཚོ་རྦ་རླབས་ཀྱི་དབྱིབས་འདི་ཚུ། དཔེ་ཨ་ནི་གི་འགྲོས་བཟུམ་སྦེ་ང་བཅས་ར་གི་སེམས་འདི་གུ་ལས་ཏེ་རྣམ་རྟོག་འདི་ཚུ་ཐོན་འོང་མི་གང་ལས་ཏེ་ཨ་ནི་བཟུམ་མའི་གི་ཆོ་འཕྲུལ་ཏེ་སེམས་རྣམ་རྟོག་སེམས་ལུ་རྣམ་རྟོག་ལེ་ཤ་འོང་མི། ཏེ་རྒྱ་མཚོ་གི་རྦ་རླབས་འདི་ཐོན་ཡང་རྒྱ་མཚོ་ལས་ཐོན་མི་ཞི་ཡང་རྒྱ་མཚོ་ལུ་ཞི་བཏུབ། དཔེ་ཨ་ནི་གི་འགྲོས་བཟུམ་སྦེ་ང་བཅས་ར་གི་སེམས་འདི་ནང་ཏེ་ང་བཅས་ལུ་རྣམ་རྟོག་ཅིག་ཡོད་ལགས། ང་བཅས་སྒོམ་མ་ཚུགས། སྒོམ་མ་སྟེར། ཏེ་སྡོད་མ་ཆགས། ཏེ་ཐུན་བཏང་མ་ཆགས། འབད་འབད་ཨ་ནི་ཨ་ཙི་ཙི་ཐུན་བཏངམ་ཅིག་ལོང་འགྱོ་དགོ། ཨ་ཙི་ཙི་སྒོམ་ཅིག་ཡུདཔ་ཐེངས་ཅིག་ལས་ཏེ་དེ་ལས་བཞག་དགོ་མནོ་འབད་འབད་ཏེ་དེ་ལས་ཨ་ནི་བཟུམ་མའི་གི་རྣམ་རྟོག་ལེ་ཤ་ཅིག་འོང་། ཏེ་སྒོམ་སྡོད་པའི་སྐབས་ནང་ལུ་ཡང་འདས་པ་མ་འོངས་པ་རྣམ་རྟོག་ལེ་ཤ་ཅིག་འོང་སྟེ་འབད་འོང་ནི། ཨ་ནི་ཚུ་ག་ར་དཔེ་བཞག་པ་ཅིན་རྒྱ་མཚོ་གི་རླབས་བཟུམ་ཅིག་ཨིན་ཟེར། སེམས་ཀྱི་ཆོ་འཕྲུལ་ཨིན་ཟེར། ཏེ་རླབས་རྒྱ་མཚོ་གི་ཐོག་ལུ་བཞག་དོ་ཡོད་དོ་བཟུམ་སྦེ་ང་བཅས་ར་གི་སེམས་ཀྱི་རྣམ་རྟོག་དེ་སེམས་ཀྱི་ཐོག་ལུ་ཨ་ནི་སྦེ་བཞག་དགོ་ཟེར། དེ་ལས་རྗེ་བཙུན་གྱིས་ད་དཔེ་ཨ་ནི་ཚུ་གི་སྒོ་ལས་འབད་ཞིནམ་ལས་དོན་འདི་ག་ཅི་གསུངས་ཡི་གོ་ད་ཅི། ད་རང་གི་སེམས་ལ་དོན་གྱིས་ལ་ཟེར། ཏེ་ཁུ་འཕྲིག་མེད་པའི་གི་སྒོམ་ཤེས་ཀྱིས་ཟེར། རྣམ་རྟོག་མེད་པའི་གི་སྒོམ་ཅིག་རྐྱབ་ཟེར། ཏེ་གསུངམ་ད་ལུ་མོ་གིས་ཞུཝ་མས་ད། རང་སེམས་སྒོམ་དུ་བདེ་ལ་སྟེ། རང་གི་སེམས་འདི་སྒོམ་ན་དེ་བདེ། སེམས་འདི་སྒོམ་ཚུགས་པས་ཟེར། དེ་འབདཝ་ད་ལུ་སེམས་འདི་སྒོམ་མི་གི་སྐབས་སུ་ལུ་རྣམ་རྟོག་སྒོམ་དུ་ཅུང་མ་བདེ་ཟེར། སེམས་འདི་ནང་ལས་རྣམ་རྟོག་ལེ་ཤ་ཅིག་ཐོན་ནི་འདུག་ཟེར། ཨ་ནི་སྦེ་ད་སེམས་དྭངས་འཕྲོས་འཕྲོས་ཧིང་སངས་ས་གསལ་ཏོག་ཏོ་འདི་ཏེ་སྒོམ་མི་གི་གོམས་ཆ་ཅིག་མེད་པའི་གི་སྐབས་སུ་ལུ་ང་བཅས་ཡུདཔ་ཐེངས་ཅིག་ར་སྡོད་མི་ཚུགས་ལགས། ཏེ་ཨ་ནི་སྦེ་བཞགཔ་ད་ལུ་ཡུདཔ་ཐེངས་ཅིག་འབད་མི་ཅིག་སྡོད་འོང་ང་བཅས། ཏེ་ཨ་ནི་གོམས་ཆ་མེད་ནི་འདི་གིས་དོ་རུང་ཡུདཔ་ཐེངས་ཅིག་སེམས་དྭངས་འཕྲོས་འཕྲོས་ཧིང་སངས་ས་གསལ་ཏོག་ཏོ་འདི་གུ་སྡོདཔ་ཅིན་དོ་རུང་ང་བཅས་ལུ་རྣམ་རྟོག་འདི་ཐོན་འོང་ལགས། འདས་པ་མནོ་བསམ་བཏང་ཐོན་འོང་། ད་ང་ད་ཅི་ཨ་ནི་སྦེ་འབད་ཨ་ནི་སྦེ་མནོ་ཟེར། མ་འོངས་པ་མནོ་བསམ་བཏང་ཐོན་འོང་ལགས། ད་མ་ཨ་ནཱ་འགྱོ་དགོ་ཨ་ནི་སླབ་དགོ་ཟེར། དེ་ལས་ད་ལྟོ་བཟུམ་ཅིག་འབད་ས་ཅིག་རུང་ཡང་དེ་ལས་ད་ལྟོ་ཏེ་མིག་ཏོ་འདི་གིས་ཕར་གཟུགས་ཅིག་མཐོང་པ་ཅིན་ཨ་ཕི་དཀརཔོ་མས། ཨ་ནི་གནགཔོ་མས། དེ་རོ་ཁྱི་མས། དེ་བྱ་ཨིན་མས་ཟེར། རྣམ་ཅོ་འདི་གིས་སྒྲ་ཅིག་གོཝ་འདྲཝ་ཅིག་འབད་བ་ཅིན་ཏེ་དེ་ལས་དེ་བྱ་ཡི་སྐད་ཨིན་མས། དེ་ག་རི་གི་སྐད་ཨིན་མས་ཟེར། ཏེ་དེ་ལས་མིག་ཏོ་འདི་གིས་གཟུགས་ཅིག་མཐོངམ་ཅིག་དེའི་སྟེང་ད་རྣམ་རྟོག་ཅིག། རྣམ་ཅོ་འདི་གིས་སྒྲ་ཅིག་གོཝ་ཅིག་དེའི་སྟེང་ད་རྣམ་རྟོག་ཅིག། ལྷ་པ་འདི་གིས་དྲི་ཅིག་ཚོརཝ་ཅིག་དེའི་སྟེང་ད་རྣམ་རྟོག་ཅིག། ཨ་ནི་བཟུམ་སྦེ་ང་བཅས་ར་ལུ་རྣམ་རྟོག་འདི་ཏེ་རྒྱ་མཚོ་གི་རྦ་རླབས་འཁྲུགཔ་བཟུམ་སྦེ་ཏེ་ཨ་ནི་སྦེ་འོངམ་མས་ཟེར། ད་རྣམ་རྟོག་འདི་རྩ་ལས་སྒོམ་དུ་མ་བདེ། ཏེ་རྣམ་རྟོག་སྒོམ་པའི་གི་གདམས་ངག་ཅིག་ཞུ་གནང་ཟེར་རྗེ་བཙུན་ལུ་ཞུཝ་ད་ལུ་རྗེ་བཙུན་གྱིས་གསུངམ་མས། ད་རང་སེམས་སྒོམ་དུ་བདེ་ལ་ན། རྣམ་རྟོག་སེམས་ཀྱི་ཆོ་འཕྲུལ་ཨིན། སེམས་ཉིད་རང་གི་ངང་དུ་ཞོག། རང་གི་སེམས་འདི་ར་སྒོམ་སྟེ་འགྱོ་ཚུགས་པ་ཅིན་རྣམ་རྟོག་ཟེར་མི་འདི་སེམས་ཀྱི་ཆོ་འཕྲུལ་ཨིན། ཐོན་ཡང་སེམས་ལས་འདི་ལས་ཐོན་མི་ཡང་སེམས་འདི་གི་ཐོག་ལུ་ར་ཡལ་བཏུབ། ཏེ་སྒོམ་ཆ་མ་བཟོ་བ་མེད། སྒོམ་ཆ་བཟོ་ཞིན་ན་སྒོམ་ཤིག། སྒོམ་ཆ་བཟོ་སྟེ་སྦེ་སྒོམ་འགྱོ་ཚུགས་པ་ཅིན་དེ་ལས་ཏེ་དེ་ལས་ད་སྒོམ་ཚུགས་ཟེར། ཏེ་ཨ་ནི་སྦེ་ཏེ་སྒོམ་ཚུགས་པའི་ལོ་རྒྱུས་འདུག་ལགས། ཏེ་ཨ་ནི་འབདཝ་ད་ལུ་ད་ང་བཅས་ར་ཆ་ཁྱབ་ཀྱིས་ཏེ་ད་ང་གིས་ཐུན་བཏང་མི་ཚུགས་པས་ཟེར། ང་གིས་ཆོས་འབད་མི་ཚུགས་པས་ཟེར། ང་གིས་ཐུན་སྒོམ་མི་ཚུགས་པས་ཟེར་མི་འདི་ག་ར་ག་གིས་ཏེ་སྒོམ་མ་ཚུགསཔ་སྨོ། ག་གིས་བཅུན་མ་ཚུགསཔ་སྨོ་ཟེར་བ་ཅིན་ཏེ་ནང་ན་གི་སེམས་འདི་ཨིན་ཟེར། ཨ་ནི་ནང་ན་གི་སེམས་འདི་གིས་ཏེ་དེ་ལས་འགོ་བཙུགསཔ་ནང་ལུ་ག་ཅི་འབད་རུང་ཨ་ཙི་ཙི་ལཱ་ཁག་ཡོད་ལགས། ཨ་ཙི་ཙི་དཀའཝ་དུམ་གྲ་ཅིག་སྤྱད་དགོ་ལགས། ཏེ་དཀའ་ཚེགས་དུམ་གྲ་ཅིག་ཏེ་འབག་དགོ་ལགས། ཏེ་ཨ་ནི་དུམ་གྲ་ཅིག་དཀའཝ་སྤྱད་དེ་འབད་ཞིན་ན་ཏེ་ལྷ་ཅིག་ཨིན་རུང་སྒོམ། ཏེ་རང་གི་སེམས་ལུ་ཏེ་ད་སངས་རྒྱས་ཀྱི་སྐུ་འདྲ་ཅིག་དྭངས་འཕྲོས་འཕྲོས་གསལ་ཏོག་ཏོ་སྦེ་ཏེ་ད་སངས་རྒྱས་ཟེར་བ་ཅིན་ག་ར་གིས་སངས་རྒྱས་ཟེར་མི་འདི་ཏེ་ད་སྐུ་འདྲ་སྦེ་མཇལ། སྐུ་ཐང་སྦེ་མཇལ། ལྡེབས་རིས་ནང་ཡང་མཇལ་འགྱོཝ་མེན། འདི་གིས་ག་ར་གིས་ཤེས་ཏེ་ཨིན་སྨོ་གོ་ཤིག་ལགས། ཏེ་ཨ་ནི་སངས་རྒྱས་ཟེར་མི་གི་ཏེ་སྣང་བརྙན་ཅིག་རང་གི་སེམས་འདི་ལུ་ག་ཅི་སྦེ་སྨོ་གོ་ཆགས་བཏུབ་པ་ཏེ། དཔེ་བཞག་པ་ཅིན་ཡ་ཁྱོད་ར་ཆ་ཁྱབ་ཀྱིས་ཨའི་ཟེར་སླབ་ཤིག། ཨའི་ཟེར་མནོ་བསམ་བཏང་ཅི་ཁྱོད་ཀྱི་སེམས་འདི་ནང་ན་ལུ་ཨའི་གི་གདོང་འདི་ཁྲ་ལམ་དང་འོང་བཏུབ་པ་ཏེ། ཨ་ནི་གི་འཕྲོས་བཟུམ་སྦེ་སངས་རྒྱས་ཟེར་མི་གི་སངས་རྒྱས་ཀྱི་སྐུ་ཡི་གི་སྣང་བརྙན་ཅིག་རང་གི་སེམས་འདི་ལུ་ཏེ་དེ་ལས་ཤར་སྦེ་འབད་ཞིན་ན་སེམས་ཨ་ནི་གི་ཐོག་ལས་གཞན་ཁར་མ་ཡེངས་པར་སྦེ་ཏེ་སྡོད་སྦེ་འབདཝ་འདྲཝ་ཅིག་འབད་བ་ཅིན་ཏེ་དེ་ལས་ཨ་ནི་ཁ་ལས་དེ་ལས་ཏེ་སེམས་འདི་བཞག་ས་ཅིག་ཡོདཔ་ད་ལུ་སེམས་འདི་སངས་རྒྱས་ཀྱི་སྐུ་ཡི་སྣང་བརྙན་ཅིག་གུ་བཞགཔ་མས་པ་སྨོ། ཨ་ནི་གུ་བཞག་ས་ཅིག་ཡོདཔ་ད་སེམས་འདི་ཡང་སྡོད་བཏུབ། དེ་མེན་པ་ཅིན་ང་བཅས་ར་གི་སེམས་ཟེར་མི་འདི་ཏེ་ལྟ་བ་ཅིན་མི་མཐོང་ལགས། བདའ་བ་ཅིན་བདའ་མི་ཚུགས། བཞག་པ་ཅིན་སྡོད་མི་བཏུབ། བཏང་པ་ཅིན་མི་འགྱོ། ང་བཅས་ཀྱི་སེམས་ཟེར་མི་འདི་ཨ་ནི་བཟུམ་ཅིག་ཨིན། མེད་ག་ཟེར་བ་ཅིན་ཡོད་ར་ཡོད་ལགས། ག་དེ་སྦེ་ཡོདཔ་སྨོ་ཟེརཝ་འདྲཝ་ཅིག་འབད་བ་ཅིན་ད་སེམས་འདི་ང་བཅས་ར་གིས་ཏེ་རྒྱུ་མཚན་ལུ་བརྟེན་ཞིན་ན་ཧ་གོ་དགོ་ལགས། ག་དེ་སྦེ་ཡོདཔ་སྨོ་ཟེརཝ་འདྲཝ་ཅིག་འབད་བ་ཅིན་ང་བཅས་སེམས་འདི་གསལ་ཏོག་ཏོ་དྭངས་འཕྲོས་འཕྲོས་ཧིང་སངས་ས་ཨ་ནི་མི་གི་རིག་པ་ཅིག་ཡོད་ལགས། རིག་པ་འདི་ཏེ་ག་ཅི་ཡང་ཧ་གོ་ཚུགས་ཨིན་སྨོ་གོ་ཤིག། ཨ་ནི་ང་བཅས་ཀྱི་སེམས་ཟེར་སེམས་ཀྱི་སེམས་ཟེར་མི་འདི་ཕར་བརྡ་སྤྲོདཔ་ནང་ལུ་གསལ་རིག་ཟེར་སླབ་ཨིན། གསལ་ཏོག་ཏོ་ཨིན། རིག་པ་ཅིག་ཨིན་ཟེར་ག་ཅི་ཡང་ཤེས་ཚུགས་མི་ཅིག། ཏེ་ཨ་ནི་སྦེ་ཕྱི་གསལ་ནང་གསལ་ཅིག་ཡོད་པས་ལགས། ཨ་ནི་ང་བཅས་ར་གི་སེམས་འདི་ཨིན། ཨ་ནི་ང་བཅས་ཀྱི་སེམས་འདི་ཨ་ཙི་ཙི་ང་བཅས་ཀྱིས་ད་རེས་ཚུན་ཚོད་ཏེ་ལང་ཤོར་དུམ་གྲ་ཅིག་ཐལ་སོ་སྟེ། ད་མིག་ཏོ་གིས་འདྲ་མི་འདྲ་མཐོང་། རྣམ་ཅོ་གིས་འདྲ་མི་འདྲ་གོ། ཨ་ནི་གི་སྟེང་ད་གི་རྣམ་རྟོག་འདི་གུ་ར་གཙོ་བོ་བཏོན་གོམས་ཡར་སོ་སྟེ། ཨ་ནི་ང་བཅས་ཀྱིས་ཏེ་རྣམ་རྟོག་འདི་ཨ་ཙི་ཙི་ཉུང་སུ་བཟོ་ནི་འདི་གནམ་མེད་ས་མེད་ཁག་ཆེ་དྲགས་ཨིན། འདི་བཟོ་ར་བཟོ་ཚུགས་ལགས། ང་གིས་དཔེ་ཅིག་བཞག་གེ་སྨོ་ལགས། དཔེ་ཅིག་བཞག་པ་ཅིན་ད་ང་བཅས་ར་གི་སེམས་འདི་ཆུ་བཟུམ་ཅིག་ལུ་དཔེ་བཞག་ལགས། ཆུ་འདི་ཁོ་རའི་ཆུ་ཁོ་རའི་གི་གཤིས་འདི་ཆུ་ཁོ་རའི་གི་རང་བཞིན་ངོ་མ་འདི་དྭངས་འཕྲོས་འཕྲོས་ཧིང་སངས་ས་གསལ་ཏོག་ཏོ་ཅིག་ཡར་ལས་བལྟཝ་ད་ཡང་མར་མཐོང་། ཏེ་ཕྱི་གསལ་ནང་གསལ་ཅིག་ཡོད་ལགས། ཆུ་འདི་ཧིང་སངས་ས་ཨིན། དེ་འབདཝ་ད་ཆུ་འདི་ཧིང་སངས་ས་ཨིན་ཏེ་འབད་ས་ཅིག་རུང་ཆུ་འདི་ནང་ལུ་ཐལཝ་དང་རྡུལ་མ་འདི་ཚུ་འཛུལ་ནི་ཡོད་ལགས། ད་ཆུ་འདི་ནང་ལུ་ཐལཝ་དང་རྡུལ་མ་ཚུ་འཛུལ་བའི་སྒང་ལས་ཆུ་འདི་གནམ་མེད་ས་མེད་བཙོག་པ་སྦེ་ཆགས་འོང་མི། ད་ཨ་ནི་ཆུ་བཙོག་པ་འདི་རང་འཐུང་ཤིག་རང་ལུ་གནོད་པས་ལགས། རོགས་ལུ་བྱིན་ཤིག་རོགས་ལུ་གནོད་པས་ལགས། ཏེ་ཨ་ནི་ཏེ་ཆུ་བཙོག་པ་འདི་གིས་རང་ལུ་གནོད་རོགས་ལུ་གནོད་པས་གོ་ཤིག། དཔེ་ཨ་ནི་གི་འགྲོས་བཟུམ་སྦེ་ང་བཅས་ར་གི་སེམས་འདི་ཆུ་བཟུམ་སྦེ་དྭངས་འཕྲོས་འཕྲོས་གསལ་ཏོག་ཏོ་ཧིང་སངས་ས་ཅིག་ཨིན་པས་ལགས། ང་བཅས་ར་གི་སེམས་ཁོ་རའི་གི་རང་བཞིན་འདི་ར་འབདཝ་འདྲཝ་ཅིག་འབད་བ་ཅིན། དེ་འབདཝ་ད་ལུ་ཆུ་ནང་ལུ་ཧུ་མ་འཛུལ་དོ་བའི་འགྲོས་བཟུམ་སྦེ་ང་བཅས་ཀྱི་སེམས་འདི་ནང་ལུ་ཡང་ཏེ་དེ་ལས་འདྲ་མི་འདྲ་གི་རྣམ་རྟོག་ལེ་ཤ་ཅིག་འཛུལ་ནི་ཡོད་ལགས། འདས་པ་མནོ་བསམ་དང་མ་འོངས་པ་མནོ་བསམ་དང་ད་ལྟོ་ཡང་མིག་ཏོ་གིས་གཟུགས་མཐོངམ་ཅིག་དེའི་སྟེང་ད་རྣམ་ཅོ་ཅིག། དེའི་སྟེང་ད་རྣམ་རྟོག་ཅིག། རྣམ་ཅོ་འདི་གིས་སྒྲ་ཅིག་གོཝ་ཅིག་དེའི་སྟེང་ད་རྣམ་རྟོག་ཅིག། ཨ་ནི་བཟུམ་སྦེ་འོང་སྦེ་སྦེ་ཏེ་ང་བཅས་ར་གི་སེམས་འདི་ནང་ལུ་ཡང་ཆུ་ནང་རྡུལ་མ་འཛུལ་དོ་བའི་འགྲོས་བཟུམ་སྦེ་ང་བཅས་སེམས་འདི་ནང་ལུ་ཡང་རྣམ་རྟོག་ལེ་ཤ་འཛུལ་བའི་སྒང་ལས་ང་བཅས་སེམས་འདི་ཆུ་ནང་རྡུལ་མ་འཛུལ་མ་བཙོག་པ་ཨིན་མས་གོ་ཤིག། ང་བཅས་སེམས་ནང་ཡང་རྣམ་རྟོག་འདི་མང་མི་སྒང་ལས་ཨ་ནི་བཙོག་པ་ཨིན་ཟེར། ཅིག་ཆུ་རྙོག་མ་གངམ་འདི་གིས་རང་ལུ་གནོད་རོགས་ལུ་གནོད། ཨ་ནི་གི་འགྲོས་བཟུམ་སྦེ་ང་བཅས་ཀྱི་སེམས་འདི་ནང་ཡང་རྣམ་རྟོག་འདི་མང་མི་སྒང་ལས་ང་བཅས་སེམས་འདི་ནང་ལུ་ཡང་ཏེ་རྣམ་རྟོག་འདི་མང་མི་སྒང་ལས་དེ་གིས་སེམས་དེ་གིས་རང་ལུ་ཡང་གནོད་པས་ལགས། རང་ཡང་འཁོར་བ་འཁོར་དེ་གིས་འཁོར་བཅུག། ཏེ་གཞན་ལུ་ཡང་གནོད་པས་ལགས། ཆགས་སྡང་གི་སེམས་འདི་ཨ་ནཱ་ལས་ཐོན་འོང་མི། ད་ ད་ཨ་ནི་འབདཝ་ད་ལུ་ཡང་ཆུ་འདི་ཧུ་མ་བཟོ་ཚར་འདུག། ད་ཆུ་ཧུ་མ་བཟོ་ཚར་ཅིག་ལས་ཐབས་ར་མིན་འདུག་སྟེ། སྨོ། ད་ཆུ་འདི་བེད་སྤྱོད་བཏང་མི་བཏུབ་པས་ཟེར་བ་ཅིན་མེན་ཟེར། ཆུ་ནང་འཛུལ་མི་གི་དྲི་མ་འདི་ཧུ་མ་འདི་ཐལཝ་འདི་ཆུ་ཁོ་རའི་གི་རང་བཞིན་མེན་མས་ལགས། ཁོ་རའི་གི་གཤིས་མེན་མས། མེན་ནི་འདི་གིས་ཆུ་འདི་ཕིལ་ཊར་ཅིག་ནང་ཚུར་བླུགས་སྦེ་འབད་ཞིན་ན་བཙག་བལྟ་ཤིག་ལགས། བཙག་བལྟཝ་འདྲཝ་ཅིག་འབད་བ་ཅིན་ཧུ་མ་འདི་ཕར་ཐལཝ་དང་དྲི་མ་འདི་ཕར་སོ་སོ་སྦེ་བསལ། ཆུ་དྭངས་འཕྲོས་འཕྲོས་འདི་སོ་སོ་སྦེ་བཙག་ཚུགས། ཨ་ནི་ག་ཅི་གིས་སྨོ་ཟེར་བ་ཅིན་ཨ་ནི་ཆུ་ནང་འཛུལ་མི་གི་དྲི་མ་དང་ཧུ་མ་ཐལཝ་འདི་ཆུ་ཁོ་རའི་གི་གཤིས་མེན་ནི་འདི་གིས་རང་བཞིན་མེན་ནི་འདི་གིས་བསལ་ཚུགས་པས། དཔེ་ཨ་ནི་གི་འགྲོས་བཟུམ་སྦེ་ང་བཅས་ཨའོ་ད་ངེ་གི་ནང་ན་རྣམ་རྟོག་འདི་འདི་ང་མེདཔ་བཟོ་མི་ཚུགས་པས་ཟེར་བ་ཅིན་བཟོ་ར་བཟོ་ཚུགས་ཟེར། རྣམ་རྟོག་ཟེར་མི་འདི་ཨ་ནཱ་ཆུ་ནང་འཛུལ་མི་གི་ཐལཝ་འདི་བཟུམ་ཅིག་ཨིན། ང་བཅས་ཀྱི་སེམས་འདི་ནང་ལུ་ཁོ་གློ་བུར་སྦེ་འོངམ་ཨིན། དེ་འབད་ནི་འདི་གིས་ང་བཅས་ར་གིས་མ་སྒོམ་པ་ཨིན། ཏེ་ད་ལྟོ་གདམས་ངག་རྗེ་བཙུན་མི་ལ་རས་པ་གིས་གསུངས་གནང་ནུག་སྨོ་ལགས། ང་གིས་འདི་ག་ནི་ཡང་ཤེས་ནི་མེད་ལགས། ཨ་ནི་རྗེ་བཙུན་མི་ལ་རས་པ་གིས་གསུངས་གནང་མི་གི་གདམས་ངག་ཚུ་གི་མན་ངག་འདི་ཚུ་གི་ཐོག་ལུ་བཞག་སྦེ་སྦེ་ད་ང་བཅས་ར་གིས་སྒོམ་སྦེ་སྦེ་གོམས་འདྲིས་བཟོ་འགྱོ་བཅུག་པ་ཅིན་ཏེ་ཆུ་འདི་ཧིང་སངས་ས་སྦེ་བཙག་དགོཔ་ནང་ཕིལ་ཊར་འདི་དགོཔ་བཟུམ་སྦེ་ང་བཅས་ར་ཆ་ཁྱབ་ཀྱི་སེམས་འདི་དྭངས་འཕྲོས་འཕྲོས་བཟོ་དགོ་པ་ཅིན་སྒོམ་དགོ་པས་ལགས། ཨ་ནི་སེམས་དྭངས་འཕྲོས་འཕྲོས་བཟོ་ནི་གི་ཕིལ་ཊར་འདི་ཨ་ནི་སྒོམ་ནི་འདི་ཨིན་ཟེར། ད་ཨ་ནི་སྒོམ་ནང་ལུ་ཡང་ཏེ་དང་པ་ར་ཕྲང་ཕྲང་ར་ང་བཅས་ཀྱིས་རྟེན་ཅིག་བཞག་མ་དགོ་པ་ཅིན་ང་བཅས་ཀྱིས་སྒོམ་མི་ཚུགས་ལགས། ད་ཨ་ནི་སེམས་འདི་འདུལ་བཏུབ་ནི་གི་དོན་ལུ་ཁྱེད་ཀྱིས་རྟེན་སངས་རྒྱས་ཀྱི་སྐུ་འདྲ་བཟུམ་ཅིག་རང་གི་སེམས་འདི་ལུ་ཏེ་དེ་ལས་ཤར་བཅུག་སྦེ་འབད་ཞིན་ན་སེམས་ཨ་ནི་གི་གཏད་ཞིན་ན་སྦེ་འདས་པ་ཡང་མནོ་བསམ་མ་བཏང་། མ་འོངས་པའི་ཁུངས་ཡང་མ་ལྷག། ད་ལྟོ་ཡང་མིག་ཏོ་གིས་ག་ཅི་མཐོང་རུང་རྣམ་ཅོ་གིས་ག་ཅི་གོ་སྟེ་འབད་ས་ཅི་རུང་དེ་གི་རྟེན་དང་རྣམ་རྟོག་ལྷོང་སྟེ་སྦེ་ཡར་མ་སོང་པར་ཞིན་ན་སེམས་ཨ་ནི་སངས་རྒྱས་ཀྱི་སྐུ་འདྲ་འདི་གུ་ར་གཏད་ཞིན་ན་ཏེ་ཨ་ནི་གུ་བཞག་སྟེ་སྦེ་སྒོམ་པའི་ངང་ལས་ཏེ་ཡུདཔ་ཅིག་ཁ་ལས་སེམས་འདི་ཨ་ནི་སྦེ་ཏེ་འདུལ་བཏུབ་ཅིག་ཐོན་འོང་། ཏེ་སེམས་འདི་ག་ཅི་འདུལ་བཏུབ་ཅིག་འོང་མི་སྒང་ལས་ཡུདཔ་ཅིག་ཁ་ལས་ཏེ་སངས་རྒྱས་སྐུ་འདྲ་འདི་བཞག་ཞིན་ན་སེམས་ཁོ་ར་ར་ཏེ་གི་ཐོག་ལུ་ཏེ་ད་ཅི་གི་ཏཱ་ལའི་གི་སྒོམ་གྱི་བཤད་པ་རྐྱབ་དོ་ཡོད་དོ་བཟུམ་མའི་གི་སེམས་ཁོ་རའི་གི་ཐོག་ལུ་བཞག་སྟེ་སྦེ་སྒོམ་ནི་ཨིན་ལགས། ཏེ་སེམས་ཁོ་རའི་གི་ཐོག་ལུ་བཞག་སྟེ་སྦེ་སྒོམ་ནང་ལུ་སེམས་མཐའ་དབུས་མེད་པ་ནམ་མཁའ་བཟུམ་སྦེ་མི་དགོ། རྣམ་རྟོག་འདི་སྤྲིན་བཟུམ་སྦེ་མི་དགོ། སྤྲིན་ནམ་མཁའ་ལུ་ཡལ་དོ་ཡོད་དོ་བཟུམ་སྦེ་རྣམ་རྟོག་སེམས་ཀྱི་ཐོག་ལུ་ཡལ་བཏུབ་པ། ཏེ་ཨ་ནི་གི་ཐོག་ལུ་ཏེ་སྒོམ་རྐྱབ་སྦེ་སྦེ་ཏེ་ཨ་ནི་སྦེ་སྒོམ་དགོ། ཏེ་ཨ་ནི་སྦེ་སྒོམ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་སེམས་ཀྱི་ཏེ་གཤིས་ལུགས་སེམས་ཀྱི་ཡིན་ལུགས་འདི་ག་དེམ་ཅིག་ང་བཅས་ཀྱིས་ཨ་ནེམ་ཅིག་སྒོམ་ཅི། ཏེ་དེ་དང་འཁྲིལ་ང་བཅས་ར་གི་ཏེ་ལུས་ཀྱི་སྒྲིབ་པ་དག་ནི་ཁ་ཡི་སྒྲིབ་པ་དག་ནི་སེམས་ཀྱི་སྒྲིབ་པ་འདི་ཚུ་རིམ་པ་བཞིན་དུ་དག་སྟེ་སྦེ་འོང་ནི་ཡོད་པས་ལགས། ལྷག་པར་དུ་ཏེ་ང་བཅས་ད་ལྟོ་ང་བཅས་ར་ལུ་ལས་ཉོན་ལུ་སྡིག་སྒྲིབ་ལུ་ཟེར་མི་ཚུ་ག་ར་ང་བཅས་སྡུག་བསྔལ་གྱི་རྒྱུ་ཨིན་མས་པ། ཨིན་མས་གོ་ཞུ་ན། ཏེ་སྡུག་བསྔལ་གྱི་རྒྱུ་ཨ་ནི་ཆ་ཁྱབ་འདི་དཔེ་བཞགཔ་འདྲཝ་ཅིག་འབད་བ་ཅིན་སྒྲིབ་པ་བཟུམ་ཅིག་ཨིན་ལགས། ཏེ་སྒྲིབ་པ་འདི་ཡོདཔ་ནང་ལུ་སྒྲིབ་པ་འདི་གིས་ཏེ་གོ་ལ་འདི་བཙོག་པ་བཟོ། གོ་ལ་འདི་མེདཔ་བཏངམ་མས་པ། ཨ་ནི་གི་འགྲོས་བཟུམ་སྦེ་ང་བཅས་ར་གི་སེམས་ལུ་ཡང་ཉོན་མོངས་པ་དང་ཏེ་ལས་སྡིག་སྒྲིབ་བསགས་བསགས་པའི་གི་དྲི་མ་འདི་ཡོདཔ་ནང་ལུ་ང་བཅས་ཀྱི་སེམས་འདི་ཏེ་དེ་ལས་འཁོར་བ་ནང་འཁོར་ཏེ་ང་བཅས་མེདཔ་བཏངམ་མས་ལགས། འཁོར་བའི་སྡུག་བསྔལ་མྱོང་དགོཔ་ཐོན། ད་ཨ་ནི་གོ་ལ་འདི་གུ་གི་སྒྲིབ་པ་འདི་གོ་ལ་ཁོ་རའི་གི་རང་བཞིན་མེད་ནི་འདི་གིས་ཆུ་གསར་པ་རྐྱབ་ན་མེདཔ་བཟོ་དོ་བཟུམ་སྦེ་ང་བཅས་ཀྱི་སེམས་ལུ་ཡོད་པའི་གི་དྲི་མ་འདི་སྒྲིབ་པ་འདི་ལས་ཉོན་འདི་ཕར་མེདཔ་བཟོ་ཚུགས་པ། ད་ཨ་ནི་མེདཔ་བཟོ་ནི་གི་གཉེན་པོ་འདི་ག་ཨིན་མོ་ཟེར་བ་ཅིན་གཉེན་པོ་འདི་དམ་པའི་གི་ཆོས་འདི་ཨིན་ཟེར། ད་ཨ་ནི་ཆོས་འདི་ནང་ལུ་ཏེ་དེ་ལས་ང་བཅས་ར་གི་མཐར་ཐུག་འདི་འདི་ནང་གི་སེམས་འདི་གུ་ར་བསྐྱལ་དགོ། ཨིན་ཏེ་འབད་ས་ཅིག་རུང་ད་ལྟོ་ང་བཅས་ར་ཏེ་ད་སེམས་ཀྱི་ཏེ་འདུལ་བའི་གི་ཐབས་འདི་སེམས་ཀྱི་ཡིན་ལུགས་འདི་ངོ་འཕྲོད་ནི་གི་དོན་ལུ་ལུས་འདི་གི་སྒྲིབ་པ་འདི་ཕར་དག་དགོ། ཁ་འདི་གིས་བསགས་པའི་གི་སྡིག་སྒྲིབ་ཚུ་ཕར་དག་དགོ། ཏེ་ཨ་ནི་འབད་ཞིན་ན་དེ་ལས་སེམས་ཀྱི་སྒྲིབ་པ་དག་ནི་འདི་གུ་བསྐྱལ་དགོ་པས་ལགས། ཏེ་ཨ་ནི་འབད་ནི་འདི་གིས་ར་ཏེ་དེ་ལས་ལུས་ཀྱི་སྒྲིབ་པ་དག་ནི་གི་དོན་ལུ་ཏེ་འདི་གི་ཐབས་ཏེ་ཕྱག་འཚལ་སྐོར་ར་རྐྱབ་ཨིན་མས་གོ་ཤིག། ལུས་སྦྱོང་ཏེ་ཆོས་དང་འབྲེལ་བའི་ལུས་སྦྱོང་ཚུ་སྦེ། ཁ་ཡི་གི་སྒྲིབ་པ་དག་ནི་གི་དོན་ལུ་ཏེ་སྔགས་བགྱང་ཁ་ཐུན་འདི་ཚུ་བཏང་སྦེ་སྦེ། ཏེ་ཨ་ནི་ཚུ་གིས་ཏེ་སྒྲིབ་པ་འདི་ཚུ་སྲབ་སུ་སྲབ་སུ་སྦེ་འོང་མི་སྒང་ལས་ཏེ་དེ་ལས་སེམས་ཀྱི་སྒྲིབ་པ་འདི་ཏེ་དེ་ལས་སྒོམ་ཞིན་ན་ར་སེམས་ཀྱི་དྲི་མ་འདི་ཨ་ནི་སྦེ་ར་དག་དགོ་ལགས། ཏེ་ཨ་ནི་སྒོམ་ནི་འདི་གུ་ཨ་ཙི་ཙི་ཁྱེད་ར་ཆ་ཁྱབ་ཀྱིས་ཏེ་དེ་ལས་ད་འདི་གུ་བསྐྱལ་ཞིན་ན་སྦེ་སྒོམ་པ་ཅིན་ཏེ་དེ་ལས་ག་སྒོམ་ཚུགས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གིས་སྒོམ་ཟེར་སླབ་ད་ལུ་སྨོ་ལགས། ད་ཅི་ཁྱེད་ར་ཆ་ཁྱབ་ལུ་ཞུ་ཡི། ཏེ་ད་ལུས་འདི་སངས་རྒྱས་རྣམ་པར་སྣང་མཛད་ཀྱི་བཞུགས་སྟངས་བཟུམ་སྦེ་ཏེ་ལུས་རྣམ་སྣང་ཆོས་བདུན་ཟེར་ང་བཅས་ར་རྐངམ་འདི་ཏེ་དེ་ལས་སྐྱིལ་ཀྲུང་ཅིག་བཀལ། ལགཔ་འདི་ཏེ་མཉམ་བཞག་སྦེ་བཞག། ཏེ་སྒལ་པའི་གི་སྒལ་ཚིགས་འདི་ཚུ་ཡར་བསྲང་། ཏེ་དེ་ལས་ བར་ན་གི་ཨོལ་མདུད་འདི་ཨ་ཙི་ཙི་མར་མནན་ཨ་ནི་སྦེ་ལྟག་སྐད་རྐྱབ་ཡར་མ་སོངམ་ཅིག་སྦེ་སྡོད། ཏེ་དེ་ལས་ཁ་འདི་བསྡམས་བཞག་ནི་མི་འོང་ལགས། ཁ་འདི་དུམ་གྲ་ཅིག་ཕྱེ། ཏེ་མིག་ཏོ་འདི་བཟུམ་ཅིག་འབད་ས་ཅི་རུང་བཙུམ་མ་སྡོད་པར་ཞིན་ན་མིག་ཏོ་འདི་ཨ་ནི་སྦེ་ཐད་ཀར་འབད་ཞིན་ན་ཏེ་དེ་ལས་དུམ་གྲ་ཅིག་ཕྱེ་སྦོམ་སྦེ་མེན། ཕྱེ་བཙུམ་ས་ཅིག་སྦེ་བཞག་སྦེ་སྦེ་ཏེ་ཨ་ནེམ་ཅིག་གི་ཐོག་ལུ་བཞག་སྦེ་སྦེ་གཙོ་བོ་ར་ག་ཅི་སྒོམ་ནི་ཟེར་བ་ཅིན་ཏེ་ནང་ན་གི་སེམས་འདི་ཏེ་ནང་ན་གི་སེམས་འདི་སྒོམ་ནི། ད་ནང་ན་གི་སེམས་སྒོམ་ཟེར་སླབ་ནང་ལུ་ད་ལྟོ་ཁྱེད་ལུ་ཏེ་དེ་གི་སྒོམ་ནི་གི་གདམས་ངག་འདི་ཚུ་ཡང་མ་ཐོབ་པས། འབད་ནི་འདི་གིས་ཁྱེད་ཀྱིས་སྒོམ་མི་ཤེས་པས་ལགས། ཏེ་ད་ལྟོ་ག་ཅི་ཡང་སྒོམ་མི་དགོ་ལགས། སེམས་འདི་མ་ཡེངས་པར་སྦེ་སྡོད་ནི་ཅིག་ཨ་ནི་སྦེ་སྡོད་ད་པ་ཅིན་ཨ་ནི་ཅིག་གིས་བཏུབ་པས་ད། སེམས་འདི་ཡེངས་ཡར་མ་སོང་པར་མ་ཡེངས་པར་སྡོད་ད་པ་ཅིན་བཏུབ་ཟེར། ད་སེམས་མ་ཡེངས་པར་སྡོད་ཟེར་མི་འདི་ག་དེ་སྦེ་ཨིན་ན་ཟེར་དེ་མ་ཤེས་པར་སྡོད་འོང་ལགས། སེམས་མ་ཡེངས་པར་སྡོད་ཟེར་མི་འདི་ག་དེ་སྦེ་ཨིན་ན་ཟེར་བ་ཅིན་དང་པ་ར་ཡེངས་འགྱོ་ཟེར་མི་འདི་ག་དེ་ཨིན་ན་ཟེར་ཧ་གོ་ཤིག། དེ་ལས་འབདན་མ་ཡེངས་པར་བཞག་ཚུགས་ལགས། ཡེངས་འགྱོ་ཟེར་མི་འདི་ག་དེ་ཨིན་ན་ཟེར་བ་ཅིན་ཏེ་ང་ཁ་ཙ་ཨ་ནི་སྦེ་འབད་ཡི། ད་ཅི་ཨ་ནི་སྦེ་འབད་ཡི་ཟེར་མནོ་བསམ་འདས་པ་མནོ་བསམ་བཏང་པ་ཅིན་དེ་ག་ཅི་མེད། དེ་ཡེངས་འགྱོ་ཡི། དེ་ལས་མ་འོངས་པའི་གི་དོན་ལུ་ད་མ་ང་ཨ་ནཱ་འགྱོ་ནི་ཨ་ནི་སླབ་དགོ་པས་ཨ་ནི་འབད་དགོ་པས་ཟེར་མནོ་བསམ་ཅིག་བཏང་ཤིག། ཏེ་ཨ་ནི་འབད་བ་ཅིན་ཡེངས་འགྱོ་ཡི་ཟེར་ཞུ་ནི། དེ་ལས་ད་ལྟོ་ང་བཅས་ར་གི་མིག་ཏོ་འདི་གིས་གཟུགས་ཅིག་མཐོང་། སེམས་འདི་གིས་དེའི་སྟེང་ད་ཁོང་ཡི་ཅིག་ཧ། རྣམ་ཅོ་འདི་གིས་སྒྲ་ཅིག་གོ། སེམས་འདི་གིས་དེའི་སྟེང་ད་ཁོང་ཡི་ཅིག་ཧ། ལྷ་པ་འདི་གིས་དྲི་ཅིག་ཚོར། སེམས་འདི་གིས་དེའི་སྟེང་ད་ཁོང་ཡི་ཅིག་ཧ། ལྕེ་འདི་གིས་རོ་ཅིག་ཚོར། སེམས་འདི་གིས་དེའི་སྟེང་ད་ཁོང་ཡི་ཅིག་ཧ། ལུས་འདི་གུ་རེག་བྱ་ཏེ་ཚ་ཏོམ་ཁྱོན་ཅིག་རེག། སེམས་འདི་གིས་དེའི་སྟེང་ད་ཁྱོན་མས་ཚ་ཏོམ་མས་ཟེར་བའི་རྣམ་རྟོག་ཅིག་ཨ་ནི་ག་ཅི་མས་ལགས། ཨ་ནི་ག་ར་ཡེངས་འགྱོ་ཟེར་སླབ་ཨིན། ད་ཨ་ནི་འབདཝ་ད་ལུ་ཡེངས་འགྱོ་ཟེར་མི་འདི་ཁྱེད་ཀྱིས་ཧ་གོ་ཤེས་འགྱོ་ཅི་འབད་བ་ཅིན་ཨ་ནི་ཚུ་གི་རྣམ་རྟོག་འདི་སྐྱེ་མ་བཅུག་པར་བཞག་འགྱོ་ཅི་འབད་བ་ཅིན་དེ་མ་ཡེངས་པ་ཨིན་ཟེར། ད་ཨ་ནི་མ་ཡེངས་པའི་གི་སེམས་འདི་རང་གི་ནང་ན་ལུ་དྲན་པ་ཤེས་བཞིན་ཟེར་དྲན་ཤེས་ཟེར་གཉིས་ཡོད་ལགས། ཨ་ནི་དྲན་པའི་གི་སེམས་འདི་གིས་སེམས་འདི་དྲན་པ་འདི་གིས་བཟུང་སྟེ་སྦེ་གཞན་ཁར་མ་བཏང་མ་བཞག་ནི། ཤེས་བཞིན་གྱི་སེམས་འདི་གི་ནང་ན་ལུ་རང་ཡེངས་སྡོད་ནུག་ག་མ་ཡེངས་པར་སྡོད་ནུག་ག་ཏེ་བརྟག་དཔྱད་རེ་བྱེད་དགོ། ཏེ་ཨ་ནི་སྦེ་ཏེ་དྲན་ཤེས་འདི་གིས་སེམས་འདི་མ་ཡེངས་པར་གཅིག་གི་ཐོག་ལུ་བཞག་སྦེ་སྦེ་སྒོམ་འགྱོ་ཅི་འབད་བ་ཅིན་ཏེ་ཚར་གཅིག་ལས་ཚར་གཅིག་སྐྱིད་ཏོང་ཏོ་ཚར་གཅིག་ལས་ཚར་གཅིག་ཞི་ཏོག་ཏོ་ཚར་གཅིག་ལས་ཚར་གཅིག་ཏེ་དེ་ལས་ད་དགའ་ཏོག་ཉམས་དགའ་ཏོག་ཏོ་ཅིག་ཏེ་ཁྱེད་ལུ་ཆགས་ཏེ་སྦེ་ཐོན་འོང་ཟེར། ད་ད་རིས་ཏེ་མ་གཞི་ང་གིས་ད་ནཱ་རྗེ་བཙུན་མི་ལ་རས་པ་གི་ཏེ་དཔལ་དར་མ་འབུམ་ལུ་གསུངས་མི་གི་ཏེ་སྒོམ་པའི་གི་མན་ངག་འདི་ཁྱེད་ལུ་བཤད་དེ་སྦེ་ཕུལ་ཡི་ལགས། ཏེ་ཨ་ནི་ཏེ་སེམས་ཁར་ཅིག་བཞག་སྦེ་སྦེ་ཞིནམ་ཏེ་ཨ་ནི་གི་ཐོག་ལུ་ཚར་གཅིག་ཁྱེད་རའི་གི་སེམས་ཀྱི་གནས་སྟངས་འདི་ཚར་གཅིག་ཨ་ནི་སྦེ་སྒོམ་ད་ཟེར་ལགས། ཏེ་ཨ་ནི་ཏེ་ད་ལྟོ་ཡུན་རིངམོ་སྦེ་མ་སྒོམ་ཤིག་ལགས། ཐུང་ཀུ་ཐུང་ཀུ་ཐུང་ཀུ་སྦེ་སྒོམ་དགོ་ལགས། ཡུན་ཐུང་ཅིག་སྒོམ། དོ་རུང་ངལ་གསོ། དོ་རུང་ཡུན་ཐུང་ཅིག་སྒོམ། དོ་རུང་ངལ་གསོ། ཏེ་ད་ཁྱེད་ར་གིས་སྔོན་འགྲོ་རེ་བཏང་ཤེསཔ་འགྱོ་ཅི་འབད་བ་ཅིན་ཏེ་བླ་མའི་གི་རྣལ་འབྱོར་ནང་ལུ་བླ་མའི་གསོལ་འདེབས་འདི་ཚུ་བསགས། ཏེ་ངལ་གསོ་ཡི་གི་སྐབས་ལུ། ཏེ་ཨ་ནི་སྦེ་ཞིནམ་རང་གི་སེམས་འདི་ཨ་ཙི་ཙི་ཏེ་བཞག་ཐབས་ཅིག་གུ་བསྐྱེད་དེ་སྦེ་སྒོམ་འགྱོ་ཅི་འབད་བ་ཅིན་ཏེ་དེ་ལས་གོ་ལེ་སྦེ་ཁྱེད་ཏེ་དེ་ལས་ཏེ་ལུས་འདི་འདོད་ཆགས་ཅིག་ཁ་འདི་གིས་ཐུན་བཏང་ཧོམ་ཅིག་ཏེ་ཨ་ནི་གི་བྱིན་རླབས་ཅིག་ཆགས་ཏེ་སྦེ་ཐོན་འོང་། ཏེ་ཨ་ནི་སྦེ་ཕན་ཅིག་ཐོགས་ཟེར་ཞུ་ནི།